ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད། ད་དེ་ལས་ད་གེ་སར་རྒྱལ་པོའི་གི་སྤྲུལ་པ་ཐང་རྙེད་འདི་གིས་ཏེ་ཤེད་ཆེན་རི་བོ་སྤང་ཁུར་ཟེར་མི་འདི་ཏེ་སྤྲུལ་པ་དང་རྫུ་འཕྲུལ་གྱི་ཐོག་ལས་སྦེ་ཏེ་དེ་སྦེ་བསྒྲལ་ད་ཡི་ཟེར་ཁ་ཙ་ང་བཞག་ཡི་སྨོ་ལགས། ད་དེ་ལས་ཏེ་ཁ་ཙ་ཁ་ཉིནམ་ཨ་ནི་མཐུ་ཆེན་ཅན་མའི་གི་ལུང་བསྟན་ལྟར་དུ་སྦེ་གསེར་ཏོག་འདི་མར་གདུང་བཀལཝ་ད་ལུ་ཏེ་དམ་ཅན་མགར་བ་ནག་པོ་འདི་གིས་ཏེ་ཧོར་གུར་དཀར་རྒྱལ་པོའི་གི་སྲས་འདི་གིས་ཕྱག་མཇལ་སྦེ་གྱི་ཅུང་ཅིག་ཕུལ་ཟེར་སྤྲོད་སྤྲོདཔ་སྨོ་ལགས། ད་ཨ་ནི་འདི་གྱི་ཅུང་འདི་ཏེ་མ་འདྲཝ་ཅིག་ཡོད་ནི་འདི་གིས་མི་མ་ཡིན་གྱི་གྱོན་ཆས་སྦེ་གི་གྱི་ཅུང་འབད་ནི་འདི་གིས་ཏེ་གྱི་ཅུང་འདི་གནམ་མེད་ས་མེད་ཏེ་མ་འདྲཝ་ཅིག་ཡོད་ནི་འདི་གིས་དོ་རུང་ཏེ་ཚར་གཅིག་འབདཝ་ད་ལུ་གུར་དཀར་རྒྱལཔོ་འདི་ཐང་རྙེད་ཀྱིས་མཆོངམ་སྦེ་བྱིན་མི་གི་ཁོ་རའི་གི་བུ་བཙན་གྱི་གི་གྱི་ཅུང་འདི་ད་ཏེ་གནམ་མེད་ས་མེད་ཧ་ལས་ཏེ་གིས་པ་ཐང་རྙེད་འདི་གི་རིག་རྩལ་ཟེར་ཐང་རྙེད་འདི་གི་རྩལ་འདི་མ་འདྲཝ་ཅིག་འདུག་སྨ་རེ་ཟེར། གྱི་ཅུང་འདི་ཁོ་གི་ཏེ་མ་འདྲཝ་ཅིག་སྦེ་ར་འདུག་ནི་འདུག་ཟེར་མནོ་བསམ་བཏང་སྟེ་གིས་སྦེ་འབད་ཞིནམ་ཏེ་ད་ནི་ང་བཅས་ར་གི་ཏེ་རྟེན་ཏེ་འགངས་ཅན་དེ་ལས་ཏེ་བྱིན་རླབས་ཆགས་རྟེན་རྙིངམ་འདི་ཚུ་མེདཔ་བཟོ་བ་ཅིན་རྒྱལ་ཁབ་ཀྱི་གཉའ་ཉམས་མི་ཟེར་ལོག་ཅི་ར་སླབ་ཅི་སྨོ་ལགས། ད་ཨ་ནི་བཟུམ་སྦེ་ཏེ་དོ་རུང་དེ་ནང་ལུ་ཏེ་ཁོང་རའི་གི་ཧོར་གྱི་རྒྱལ་ཁབ་རྒྱལ་བློན་འབངས་གསུམ་གྱི་ཏེ་གཡང་འདི་མར་ཉམས་ར་ཉམས། དེ་ལས་ཏེ་མི་གི་དབང་ཐང་རླུང་རྟ་སོགས་ཏེ་བསོད་ནམས་ཚུ་མར་ཉམས་བཅུག་ནི་གི་དོན་དག་ལུ་ཏེ་དོ་རུང་གླིང་གི་ལྷ་དགྲ་ལྷ་ཝེར་མ་འདི་ཚུ་གིས་དེ་ལས་ཏེ་གུར་དཀར་རྒྱལ་པོའི་གི་བློ་འདི་ཏེ་བསྒྱུར་ཞིནམ་ཏེ་གུར་དཀར་རྒྱལ་པོའི་གི་ཕྱག་མཛོད་ནང་ལུ་བླ་གྲི་ཟེར་བླ་གྲི་སྟོང་ལྡན་ངར་མ་ཟེར་ཨ་ནི་སྦེ་ཡོད་པས་ཟེར་མས་རོ་གྱི་ཅུང་ཅིག། ད་ཨ་ནི་ཡོད་མི་འདི་ཏེ་ཡར་ལས་མར་ར་རོ་རྒྱལ་གྱི་རིམ་པ་བཞིན་དུ་ལས་མར་ཡར་ལས་མར་ར་ཏེ་བརྒྱུད་འོང་མི་གི་ཏེ་ཨ་ནི་ཨིན་ཟེར་མས། བླ་ཕྱག་ཟེར་གྱི་བླ་གྲི་ཏེ་སྟོང་ལྡན་ངར་མ་ཟེར་མི་འདི་ད་ཨ་ནི་འདི་དེ་ལས་ཏེ་ཡུདཔ་འབུལ་ཡར་སོང་པས་ཟེར་མས། ཏེ་གཞན་ཏེ་འདི་ཚུ་ཏེ་ནང་ན་ནང་རྟེན་སྦེ་བཞག་ནི་ཨིན་པས། རྟེན་སྦེ་བཞག་ནི་ཨིན་པས། ཡུདཔ་འདི་མེད་རུང་བཏུབ་པས་ཟེར་སླབ་མས་ལགས། ད་ཨ་ནི་ཨིན་རུང་ར་ཏེ་ཁོ་གིས་འདི་མ་ཤེས། གླིང་གི་ལྷ་འདི་ཚུ་གིས་ཏེ་ཁོ་གི་བློ་སེམས་བསྒྱུར་ཞིནམ་ཨའོ་ད་ཨ་ནི་གི་བླ་གྲི་འདི་གི་དེ་ལས་ཏེ་ཡུདཔ་འདི་དེ་ལས་ཏེ་འབུལ་ཡར་སོང་ལོ། ད་ཨ་ནི་ཡུདཔ་འདི་ཁོ་ལུ་བཟོ་བཅུག་དགོ་ནི་ཨིན་པས་ཟེར། ཁོ་གིས་བཟོ་བ་ཅིན་ཏེ་མ་འདྲཝ་ཅིག་ར་བཟོ་ནི་ཡོད་ནི་ཨིན་མས་ཟེར། ཁོ་རའི་གི་བུ་བཙན་གྱི་འདི་གི་གྱི་ཅུང་ད་འདི་གིས་ཁོ་ཧ་ལས་ཞིནམ་སྦེ་ད་དེ་ལས་ཏེ་ཁོ་གི་གུར་དཀར་རྒྱལཔོ་འདི་གི་སེམས་ཁ་ལུ་བླ་གྲི་འདི་བླ་གྲི་གི་འདི་ཡུདཔ་འབུལ་མི་འདི་ཡུདཔ་འདི་ཏེ་ཁོ་ལུ་བཟོ་བཅུག་པ་ཅིན་འདི་ཏེ་ཧེང་སྐལ་ར་ལེགས་ཤོམ་ཅིག་འོང་ནི་མས་ཟེར་མནོ་ཡི་གི་མནོ་བསམ་བཏང་མི་ཤུལ་ད་དེ་ལས་ཏེ་དོ་རུང་ཁོ་གིས་ཁོ་ར་དང་དེ་ལས་ཏེ་བསྟུན་གྲོས་རྐྱབ་བློན་པོ་དང་འདི་ཚུ་འབོ་འབད་ཞིནམ་ད་དེ་ལས་ཏེ་ནཱ་ཧོར་གྱི་རྒྱལ་ཁབ་ཀྱི་ནང་རྟེན་ཨིན་པས་ཏེ། ད་ཨ་ནི་འདི་ཏེ་རྒྱལཔོ་གིས་ཁོ་གི་དབང་ཚད་ཁར་བཀལ་ཏེ་འདི་གུར་དཀར་རྒྱལཔོ་འདི་གིས་ད་ཨ་ནི་སྦེ་ར་འབད་དོ་མས། ཡར་ཡོད་མི་གི་རླུང་ཁོ་གི་དབང་ཚད་ཁར་བཀལ། ཕར་བསྡམས་བཞག་དགོ་མི་འདི་ཚུ་ཏེ་བསྡམས་མི་བཞག་པར་དཀྲོགས། དེ་ལས་ཏེ་འཛུལ་མ་བཏུབ་ས་ལས་ས་གོ་ལས་ཕར་ཁོ་ར་གིས་འཛུལ། དེ་ལས་རོགས་དཀྲོག་མ་བཏུབ་པར་བཞག་དགོ་མི་འདི་ཚུ་ཕར་ལས་ཕར་དབང་ཚད་ཁར་བཀལ་ཤུགས་ཁར་བཀལ་དཀྲོགས། ད་ཨ་ནི་སྦེ་འབད་ནི་ལས་ཏེ་རྒྱལ་ཁབ་ལུ་སྟབས་མ་བདེཝ་ལེ་ཤ་ཐོན་མི་ཨིན། ད་ཨ་ནི་འབད་རུང་ཁོ་གིས་དེ་ལས་ཏེ་མནོ་བསམ་བཏང་བློན་པོ་འདི་ཚུ་འབོ་ཞིནམ་སྦེ་བསྟུན་གྲོས་རྐྱབ་སྟེ་གིས་སྦེ་ད་ཨ་ནི་སྦེ་འབད་ནི་ཟེར་ད་ལུ་ཏེ་ཁོ་རྒྱལ་པོའི་བཀའ་འབད་སྦེ་བློན་པོ་འདི་ཚུ་གི་སེམས་ཁ་ལུ་འདི་མ་བབ་ཟེར་སླབ་མས། ཨིན་རུང་ར་ཁོ་རྒྱལ་པོའི་གི་བཀའ་འབད་འོང་མི་སྒང་ལས་ད་དེ་ལས་ཏེ་ཡུདཔ་བཟོ་ནི་སྦེ་ད་ཏེ་ཐང་རྙེད་ལུ་བཟོ་བཅུག་ནི་སྦེ་ཏེ་འགྱོ་དགོ་སྟོན་མི་ཤུལ་ད་དེ་ལས་ཏེ་ཐང་རྙེད་འབོ་བར་བཏང་ད་ཡི་ཟེར་ཨིན་མས་ལགས། མགར་བའི་ལྕགས་མཁར་རིང་མོ་ནང་ལས་ད་ཐང་རྙེད་མར་འབོ་ཞིནམ་སྦེ་འབད་ཤུལ་ཏེ་ཐང་རྙེད་འདི་སྐུ་མདུན་བཙུགས་འབད་ཤུལ་ད་དེ་ལས་ཏེ་གུར་དཀར་རྒྱལཔོ་འདི་གིས་ཏེ་ཇ་དང་ཆང་འདི་ཚུ་མ་བཏུབ་བཏུབ་སྦེ་བྱིན་སྦེ་ཏེ་ཁོ་ལུ་འབད་ཤུལ་ཏེ་བཀའ་འདི་དེ་སྦེ་གནངམ་ཨིན་མས་ཟེར་མས། ད་ངེ་གི་བླ་གྲི་སྟོང་ལྡན་འདི་ད་བཅོ་ཁ་ཅིག་རྐྱབ་དགོ་པས་ཟེར། ད་བཅོ་ཁ་འདི་རྐྱབ་དགོ་པས་ཟེར་ལོ་རྒྱུས་སླབ་ཨ་ནི་སྦེ་གསུངས་མི་ཤུལ་ཏེ་ཁོ་ལུ་དེ་ལས་དོ་རུང་དེ་ལས་ཏེ་ཁོ་རའི་གི་གསོལ་དཔོན་མི་ཆུང་ཁ་བདེ་མོ་གླིང་འདི་སྡོདཔ་ད་ལུ་ཧོར་ལུ་འབད་བ་ཅིན་ཧོར་ཕྲུག་གང་མ་ཟེར་དགོ་ཟེར། ད་ཨ་ནི་འདི་ལུ་ཁོ་ལུ་ཆང་ཅིག་བྱིན་ཟེར་ཏེ་ཐུགས་མཉེས་པའི་གི་ལོ་རྒྱུས་སྦེ། ད་ཨ་ནི་སྦེ་འབད་སོངམ་ད་ལུ་ད་དེ་ལས་ཏེ་ཐང་རྙེད་འདི་གིས་ཇ་ཡང་ཤུགས་རྐྱབ། ཆང་འདི་ཤུགས་རྐྱབ་འབད་ཞིནམ་དེ་ལས་ཏེ་གོ་གི་ཏེ་གོ་ལ་འདི་གིས་འབད་ནི་ཁ་ཕྱག་པའི་ཚུལ་གྱིས་སྦེ་འབད་ཞིནམ་ཏེ་ཁ་ཕྱག་ཟེར་བ་ཅིན་ཏེ་ཁོ་གིས་ཁ་ཏེ་ཕྱག་སྦེ་ལགས་སོ་ལགས་རྒྱལཔོ་རིན་པོ་ཆེ་ཟེར་ཞུ་ཡི་ཟེར་མས། ད་རྒྱལ་པོའི་གི་བཀའ་ཨིན་པས། ཏེ་ཕྱག་ཞུ་དགོ་ནི་འོང་ཟེར། ད་བླ་གྲི་འདི་ག་ཅི་བཟུམ་ཅིག་ཡོདཔ་ཨིན་ན་སྨོ་ཟེར། ཏེ་ངེ་གི་གདོང་ཁ་ལུ་ཚར་གཅིག་སྟོན་བཀའ་དྲིན་བསྐྱང་གནང་ཟེར་ཏེ། ད་དེ་ལས་ཏེ་དེ་དང་བསྟུན་ཏེ་སྦེ་གི་ཏེ་བླ་བྲེ་འདི་གི་ཅོག་ཁ་ག་དེ་སྦེ་རྐྱབ་དགོཔ་ཨིན་ན། ཡུ་བ་འདི་ག་ཅི་བཟུམ་ཅིག་བཟོ་དགོཔ་ཨིན་ན་ཏེ་ང་གིས་ཚར་ཅིག་བལྟ་གེ་ལགས་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་གུར་དཀར་རྒྱལཔོ་འདི་གིས་ཁོ་རའི་གི་གཟིམ་ཅུང་གི་ནང་ན་གི་ཏེ་བང་མཛོད་ཀྱི་ནང་ན་ལས་དེ་ལས་ཏེ་ཨ་ནི་བླ་བྲེ་འདི་ཚུར་བཏོན་འབག་འོང་སྟེ་གི་སྦེ་ཏེ་ཐང་རྙེད་ལུ་དེ་སྦེ་སྟོནམ་ཨིན་པས་ཟེར། ཨིན་མས་ལགས་ཨ་ནི་ཟེར་སྟོནམ་ད་ལུ་ཏེ་ཐང་རྙེད་ཀྱིས་ཨ་ཅི་འབད་བ་ཅིན་ཏེ་དགོད་བྲ་ཡི་ཚུལ་གྱིས་སྦེ་ཧ་ཧ་ཟེར། ཨའོ་ཧོར་གུར་དཀར་རྒྱལ་པོའི་གི་བླ་བྲེ་1000་སྡེ་ཟེར་ཏེ་གནམ་མེད་ས་མེད་མིང་ཆེ་དྲགས་སྦེ་ཡོད་པའི་ལོ་རྒྱུས་ཨིན་པས། ཏེ་ཝའི་ད་རེས་ནཱ་སྟོནམ་ད་འབད་བ་ཅིན་བླ་བྲེ་ཚུ་ར་ཨ་ནེམ་ཅིག་ར་ཨིན་ན་ཟེར། བླ་བྲེ་ཟེར་ར་ད་ནང་རྟེན་ཟེར་ར་རྐྱབ་ཞིན་ན་ཡུ་བ་ཡང་མེད་མི་ཅིག་ཡུ་བ་ཡང་བུད་བུདཔ་ཅིག་ཨིན་པས་ཏེ། དེ་མི་གི་བླ་བྲེ་ཝའི་ནང་རྟེན་ཡ་མཚན་ཆེ་མི་ཅིག་དགོད་བྲ་མི་བྲ་ཟེར། གཞན་དེ་བཞིན་དཔོན་རྒྱལ་པོའི་གི་བླ་བྲེ་ཟེར་མི་འདི་ཏེ་ག་ཅི་བཟུམ་ཅིག་དགོཔ་སྨོ་ཟེར་བ་ཅིན་གྱད་ཀྱི་སྟབས་ཀྱིས་སེམས་ཅན་འབྲོང་གི་རྐངམ་བཅག་ཚུགསཔ་སྦེ་དགོ་པས་ཟེར་མས། སྟབས་བཏུབ་པ་སྦེ། དེ་ལས་ཏེ་བླ་བྲེ་གི་རྩེ་མོ་གི་བཟུམ་ཅིག་འབད་བ་ཅིན་དེ་ལས་ཏེ་རུ་ཏོ་ཡང་ཕར་དོང་ཕུད་ཚུགསཔ་སྦེ་གནམ་མེད་ས་མེད་རྩེ་མོ་རྣོ་དྲགས་སྦེ། དེ་ལས་ཏེ་བླ་བྲེ་གི་ཁ་འདི་གི་བཟུམ་ཅིག་འབད་བ་ཅིན་རྟ་གི་མཇུག་མ་སྤུ་ཡང་ཆོད་ཚུགསཔ་སྦེ་ཨ་ནི་བཟུམ་སྦེ་དགོ་ཟེར། ད་དེ་ལས་ཏེ་བླ་བྲེ་གི་དེ་ལས་ཏེ་ཡུ་བ་འདི་གི་ད་ཨ་ནི་བཟུམ་ཅིག་འབད་བ་ཅིན་ཆུ་མེ་བརྡུང་ཚུགས་པའི་གི་ཤུགས་བཟུམ་སྦེ་ཏེ་ཨ་ནི་སྦེ་དགོཔ་ཅིག་ཨིན་ཟེར། ད་དེ་ལས་ཏེ་བླ་བྲེ་འདི་ཕར་སྟོནམ་ད་ལུ་དེ་གི་འོད་ཀྱིས་སྦེ་ཏེ་འོད་ཆེམ་ཆེམ་སྦེ་དགོ་པས་ཟེར། དེ་ལས་ཁ་རྒྱང་ནང་ཆ་རོགས་ཡར་ལོང་མེད་ཟེར་སླབ་དོ་བཟུམ་སྦེ། ད་ཨ་ནེམ་ཅིག་དགོཔ་ཨིན་ཟེར་སླབ་སོང་བའི་གི་དཔའ་བོ་ཝའི་རྒྱལཔོ་རིན་པོ་ཆེ་གིས་ཁྱོད་ཀྱི་བླ་བྲེ་འདི་ཏེ་དེམ་ཅིག་མེད་པ་ཅིན་ཏེ་མི་གི་གདོང་ཁར་མ་སྟོན་སྨ་རེ་ལགས་ཟེར། མི་གིས་སྟོན་པ་ཅིན་མི་གིས་ཁ་བཏང་ནི་མས་ཟེར། ལྷ་གི་གདོང་ཁར་སྟོན་རུང་ལྷ་གིས་ཞལ་ཁྲིད་ནི་མས་ཟེར། ཨའོ་དེ་བཟུམ་མའི་གི་བླ་བྲེ་འདི་ཏེ་ཁབ་ཨིན་ཟེར་འབད་བ་ཅིན་ཏེ་ཁབ་ཀྱི་གྲངས་སུ་བཙུགས་པ་ཅིན་ཏེ་སྦོམ་ཡང་སྦོམ་ར་སྦོམ་མས་ཟེར། ཏེ་གྱི་ཅུང་ཨིན་ཟེར་བརྩི་བ་ཅིན་ཏེ་དེ་ལས་ཏེ་ཆུང་ར་ཆུང་མས་ཟེར། ཏེ་བློ་ལུ་བཏགས་ནི་ཨིན་ཟེར་འབད་བ་ཅིན་ཏེ་ང་བཅས་འབད་བ་ཅིན་སྦེ་དུམ་ཟེར་སླབ་མས་སྨོ། དང་ཕུ་ཁ་ནང་ལུ་འབད་བ་ཅིན་ཏེ་རིང་ར་རིང་མས་ཟེར། ད་དཔའ་རྟགས་སྦེ་ཨིན་ཟེར་སླབ་པ་ཅིན་ཏེ་ཐུང་ར་ཐུང་མས། ཨའོ་དེ་བཟུམ་མའི་གི་བླ་བྲེ་འདི་ཟེར་ཁོ་གིས་ཏེ་ཨ་ནི་སྦེ་ལོ་རྒྱུས་སླབ་མས། ད་ཁོ་གིས་ཏེ་བླ་བྲེ་འདི་ཏེ་གནམ་མེད་ས་མེད་མ་འདྲཝ་ཅིག་ཡོད་དོ་མས། ཨིན་རུང་ར་ཁོ་གིས་ཏེ་ཨ་ཙི་ཙི་མར་དམའ་ཧོ་རྐྱབ་སྦེ་ཁུངས་མས། ད་ཁོ་གནམ་མེད་ས་མེད་ཁ་ཨ་ནི་བཟུམ་སྦེ་ཁ་བཤད་བཏང་གནམ་མེད་ས་མེད་ཁ་གི་དྲག་ཡོད་ནི་འདི་གིས་ད་ཨ་ནི་བཟུམ་ཞུཝ་ད་ལུ་གུར་དཀར་རྒྱལཔོ་འདི་དགོངསམ་མི་ཁྲེལ་ཟེར་ཨིན་མས་པ། ད་དེ་ལས་ཏེ་ཁོ་གིས་ཨ་ནི་བཟུམ་ལེ་ཤ་སླབ་མས། ད་ག་དེ་སྦེ་ཨིན་རུང་ར་ད་ཏེ་རྒྱལ་པོའི་གི་བཀའ་ཨིན་མས། ད་མ་བཏུབ་མི་འདི་ཡུ་བ་འདི་མས། ཏེ་འདི་ང་གིས་དེ་ལས་ཏེ་ཕྱག་ཞུ་ནི་ཨིན་ཟེར། ད་དེ་ལས་ཏེ་བླ་བྲེ་འདི་ལུ་ད་བཅོ་ཁ་རྐྱབ་དགོཔ་ཡོད་པ་ཅིན་ཏེ་ང་གིས་ཕྱག་ཞུ་ནི་ཨིན། ད་ཏེ་ང་ལུ་ཏེ་ལྕགས་ལེགས་ཤོམ་དེ་ལས་ཏེ་རྒྱལ་པོའི་གི་བླ་བྲེ་བཅོ་ཁ་རྐྱབ་བཏུབ་མི་གི་ལྕགས་ལེགས་ཤོམ་འདི་ང་ལུ་མེད། ཏེ་ང་བཅས་དགའ་བོ་ལུ་ཏེ་མིན་འདུག། ཏེ་ཡོད་པ་ཅིན་ཏེ་ང་བཅས་ཀྱིས་ར་བརྡུང་སྦེ་ཕུལ་ཆོག་ཆོག་ཨིན་ཟེར། ཨ་ནི་སྦེ་སླབ་ད་ལུ་ཧོར་གུར་དཀར་རྒྱལཔོ་འདི་གིས་ཏེ་དེ་སྦེ་སླབ་ཡི་ཟེར་མས། དེ་གི་སྐོར་ལས་ཏེ་རྒྱུ་ཆ་གི་སྐོར་ལས་ཏེ་ཁྱོད་ཚ་གྱང་ལང་མི་དགོ་པར་ཁྱོད་ར་གྱི་ཅུང་ཅིག་ར་ལེགས་ཤོམ་སྦེ་ཁྱོད་ཀྱིས་བརྡུང་ཚུགས་པ་ཅིན་ཏེ་དེ་ལས་ཏེ་གླ་ཆ་འདི་བརྡུང་ནི་གི་རྒྱུ་ཆ་གི་ཐོག་ལུ་འདི་ཏེ་ཁྱོད་ཚ་གྱང་ལང་མི་དགོ། ད་ཏེ་ད་ནི་གླ་ཆ་གཏེར་ཕུག་ཟེར་མི་འདི་ཧེ་མ་མར་གླིང་ལུ་ཤོར་ཟེར་བ་འདི་སྨོ། རྒྱ་ཚ་ཞལ་དཀར་གྱིས་མདའ་རྐྱབ་གཏོར་བཏང་ཡི་མེན་ན། ཨ་ནི་སེང་ལྕམ་གྱིས་འབག་སྦེ་བཞག་པས། ད་ཨ་ནི་གླིང་ལུ་ཤོར་ཟེར་མི་ཟེར་ཅི་རུང་ར་ལྕགས་ནག་བཏང་མི་མགུ་དཀྲིས་འདི་དང་སྲིད་པ་སོར་གསུམ་ཟེར་ཡོད་དོ་མས། དོ་རུང་གླ་ཆ་ཨ་ནི་གཉིས་འདི་ཏེ་ད་ལྟོ་ནཱ་ཡོད་པ་ཏེ། ད་ཨ་ནི་གཉིས་གང་རུང་གཅིག་གིས་འདི་ཏེ་བརྡུང་ར་བརྡུང་བཏུབ་འོང་ཟེར། ད་ཨ་ནི་བརྡུངམ་སྦེ་ཏེ་ད་ལྟོ་ཚུན་ཚོད་ནང་འཁོད་ལུ་ཁོང་ཨ་ནི་སྦེ་བཞག་སྟེ་གི་སྦེ་ང་རྒྱལ་པོའི་གི་སྐུ་བསོད་དབང་ཐང་རླུང་རྟ་ཡར་རྒྱས་འགྱོ་ཡི། ཏེ་ད་ལྟོ་ཡང་ད་ཁོང་གཉིས་ཏེ་དེ་སྦེ་ཅ་ལ་རྙིངམ་ཨིན་ཟེར་དེ་སྦེ་ར་བཞག། གཡོག་མ་བཀོལ་བར་ག་ཅི་སྦེ་ཡོད་པ་ཅིན་ཏེ་ལྕགས་ཀྱི་རྡོག་རྡོག་ལྕགས་ཀྱི་ར་རོ་ཨིན་མས། ཏེ་དེ་སྦེ་ཏེ་དེ་ཚུ་ནང་རྟེན་ཨིན་ཟེར་གླ་ཆ་ཨིན་ཟེར་དེ་སྦེ་བཞག། ག་ཅི་འབད་ནི་ཏེ་འོ་འདི་ཏེ་ཨ་ནི་ཚུ་བཏོན་ཞིན་ན་བརྡུང་པ་ཅིན་ཏེ་ང་རྒྱལ་པོའི་གི་ཕྱག་བྲིས་མ་འདྲཝ་ཅིག་ཐོན་ནི་ཨིན་པས། ཁོང་གཉིས་ལས་གཅིག་གིས་ཏེ་བཏུབ་ར་བཏུབ་ནི་འོང་ཟེར་ཨ་ནི་སྦེ་སླབ་གསུངམ་ད་ལུ་ཏེ་ཐང་རྙེད་འདི་གིས་སླབ་ཡི་ཟེར་མས། ད་ལགས་སོ་ཟེར། ཁོ་གིས་ག་ནི་མ་ཞུ་ཟེར་མས། ལགས་སོ་ཟེར་ཨ་ནི་ཞུ། ཏེ་དོ་རུང་ད་རྒྱུ་འདི་དེ་གཉིས་སྦེ་བཞག་པའི་ཤུལ་ཏེ་དེ་གི་ཏེ་ཁ་ལུ་ཏེ་དོ་རུང་གསེར་དང་དངུལ་ཟངས་ར་ད་ཨ་ནི་བཟུམ་ཡོད་པ་ཅིན་ཏེ་ད་གཅིག་གིས་གྱི་ཅུང་བརྡུང་། ཏེ་གཅིག་གིས་སྦེ་ཏེ་རྒྱལ་པོའི་གི་སྐུ་འདྲ་ཅིག་བརྡུང་ཕུལ་གེ་ཟེར། ང་གིས་ད་ཨ་ནི་ང་བཅས་ར་བླམ་འབད་རུང་མ་གཤགསཔ་ལས་བླ་མའི་གི་སྐུ་འདྲ་བཞེངས་ནི་མི་འོང་ཟེར། དཔོན་འབད་རུང་དཔོན་མ་གཤགསཔ་ལས་དཔོན་གྱི་སྐུ་འདྲ་བཞེངས་ནི་ལོ། དཔོན་གྱི་ད་ཚབ་བཟུམ་སྦེ་དེ་ལས་ཏེ་སྐུ་བཞེངས་ནི་དེ་ལས་ཏེ་ཐང་ཀ་ཨ་ནི་བཟུམ་འདི་ཚུ་མི་བཏུབ་ཟེར་ཨིན་མས་པ། ག་ཅི་སྨོ་ཟེར་བ་ཅིན་ད་ལྟོ་སྐུ་ངོ་མ་ སྐུ་ངོ་མ་བཞུགས་ཡི་ཟེར་སླབ་མས། ཏེ་སྐུ་ངོ་མ་བཞུགསཔ་ད་ལུ་སྐུ་ངོ་མ་འདི་སྐུ་ཚེ་ཡུན་རིངམོ་སྦེ་བཞུགས་བཅུག་ནི་གི་དོན་དག་ལུ་དེ་གི་ཐབས་དང་རྟེན་འབྲེལ་ཞབས་བརྟན་ཨ་ནི་ཚུ་མ་གཏོགས་ཅིག་ལུ་ཏེ་སྐུ་བླམ་འབད་རུང་དཔོན་འབད་རུང་མ་བཞུགསཔ་ད་ལུ་དེ་གི་སྐུ་ཚབ་བཟུམ་སྦེ་དེ་ལས་ཨ་ནི་སྐུ་འདི་བཞེངས་མི་ཟེར་མས་པ། སྐུ་འབད་རུང་ར་ཐང་ཀ་འབད་རུང་ག་ཅི་འབད་རུང་ཏེ་ཨ་ནི་གི་སྐུ་ངོ་མ་འདི་མ་བཞུགསཔ་ལས་སྐུ་གི་ཚབ་འདི་བཞེངས་པ་ཅིན་སྐུ་ངོ་མ་འདི་མི་དགོ་ཟེར་སླབ་དོ་བཟུམ་ཅིག་ཨིན་ཟེར་མས། རྟེན་འབྲེལ་གྱི་ཆོས་ཉིད། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་རོགས་དང་ཕུ་འབད་རུང་བླམ་འདི་ཚུ་གཤགས་རནམ་ད་དེ་ལས་ཏེ་མ་གཏོགས་ཅིག་ལུ་དེ་ལས་དེ་ར་མ་ཚད་བླམ་འདི་ཚུ་གཤགས་རནམ་ད་རང་གིས་བཀའ་གནང་། དེ་ལས་ཡང་སློབ་མ་འདི་ཚུ་གིས་ཞུ་སྦེ་མ་གཏོགས་ཅིག་ལུ་བླམ་ཡང་སྐུ་གཟུགས་བདེ་ཏོག་ཏོ་སྦེ་གཞོནམ་སྦེ་བཞུགསཔ་ད་ལུ་སྐུ་འདྲ་བཞེངས་མི་གི་སྲོལ་མེད་ཟེར་ཨིན་པས་ལགས། རེ་རེ་གཉིས་གཉིས་ལུང་བསྟན་གྱིས་མ་གཏོགས་ཅིག་ལུ། ད་ཨ་ནི་བཟུམ་སྦེ་གུར་དཀར་རྒྱལཔོ་འདི་ཁོ་རའི་གི་སྐུ་ཚེ་ཚེ་མི་བརྟན་ནི་གི་དོན་དག་ལུ་ཏེ་ཁོ་གི་དཔོན་གེ་སར་རྒྱལ་པོའི་གི་སྤྲུལ་པ་ཐང་རྙེད་འདི་གིས་དེ་ལས་ཏེ་ཐབས་ཤེས་སྒྲིགཔ་ཨིན་པས། ད་ཨ་ནི་གི་གཉིས་ཡོད་པ་ཅིན་ད་གླ་ཆ་མ་འདྲཝ་གཉིས་ཡོདཔ་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་གླ་ཆ་གཅིག་གིས་དེ་ལས་གྱི་འདི་བརྡུང་། གཅིག་གིས་ཏེ་རྒྱལཔོ་ཁྱོད་རའི་གི་སྐུ་ཚབ་རྒྱལཔོ་ཁྱོད་རའི་གི་དེ་ལས་ཏེ་སྐུ་ཅིག་སྐུ་འདྲ་ཅིག་ཏེ་ང་གིས་བཞེངས་གེ་ཟེར། མ་བཏུབ་བཏུབ་སྦེ་ནཱ་ལས་ཕར་གཏམ་སླབ་པ་ཅིན་ཏེ་ཕར་ལས་ཚུར་ད་བློ་ཡང་སླབ་སྟེ་གི་སྦེ་དེ་ལས་ཨ་ནི་སྦེ་སླབ་བཏུབ་མི་གི་སྐུ་ཅིག་ང་གིས་དེ་ལས་ནཱ་ལས་ཕར་བློ་སླབ་ད་ལུ་ཕར་ལས་ལྕགས་ཀྱི་སྐད་ལྷང་ལྷང་ད་ཨ་ནི་ཚུར་ད་འོང་བཏུབ་མི་གི་ཏེ་སྐུ་ཅིག་ང་གིས་དེ་ལས་ཏེ་བརྡུང་གེ་ཟེར། དེ་འབདཝ་ད་ལུ་ད་སྤྱིར་བཏང་གི་གསེར་དང་དངུལ་དེ་ལས་ལ་སོགས་པའི་གི་ཟངས་དང་ལྕགས་ཕལ་པ་གིས་འདི་དེ་ལས་ཏེ་མི་བཏུབ། རྒྱལ་པོའི་གི་སྐུ་གཟུགས་ཨིན་པས། ཏེ་ད་དེ་ནང་རྟེན་གླ་ཆ་ཨ་ནི་འདི་ཚུ་གིས་ར་བརྡུང་པ་ཅིན་ལེགས་ཤོམ་ཨིན་པས་ཟེར། ཨ་ནི་སྦེ་ཁོ་གིས་ཐང་རྙེད་འདི་གིས་ཨ་ནི་སྦེ་སླབ་ད་ལུ་དེ་གི་བློ་འདི་སེང་ལྕམ་གྱི་སེམས་ཁ་ལུ་ཡང་བབ་ཏོག་ཏོ་སྦེ་ཡར་སོ་ཡི་ཟེར་ཨིན་པས་ལགས། གཞན་ཧ་ལམ་ཅིག་སེང་ལྕམ་གྱིས་བཀག་དོ་མས། ཐང་རྙེད་ཀྱིས་འབད་བཞག་ནི་མོ་མི་ཅིག་མིན་ནུག་པ་ཏེ་མོ་ཤིག་ལགས། ཏེ་ཧ་ལམ་ཅིག་མོ་གིས་བཀག་དོ་མས། དེ་ཚེ་འདི་ཁོ་གིས་སླབ་མི་འདི་མོ་གི་རྣ་བ་ལུ་འགྱོ་སྟེ་གི་སྦེ་དེ་ལས་ཏེ་མོ་གི་རྣ་བ་ལུ་བྱང་ཞུགས་སེམས་ཁ་ལུ་བབས་ཏེ་གི་སྦེ་མོ་གིས་སླབ་ཡི་ཟེར་མས། ཨའོ་ཨིན་པས་ཨིན་པས་ཟེར། ད་རིས་ཏེ་དེ་ཚེ་གཞན་སེང་ཆེན་ཏེ་རྒྱལཔོ་ཏེ་མོ་གིས་སླབ་ཡི་ཟེར་མས། ཁོ་གིས་སླབ་མི་འདི་བདེན། ད་རིས་ཀྱི་འདི་ཟེར། ཏེ་ནཱ་ང་བཅས་ཀྱི་རྒྱལཔོ་རིན་པོ་ཆེ་གནམ་བཟུམ་ཅིག་ཨིན་ཟེར། རྒྱལཔོ་རིན་པོ་ཆེ་འདི་ལྷ་བཟུམ་ཅིག་ཨིན། ད་ཨ་ནི་གི་ག་ཅི་ལོ་སྐུ་གཟུགས་བཞེངས་ནི་གི་དོན་དག་ལུ་ཏེ་རྒྱུ་ཆ་དེ་ལས་ཏེ་ལྕགས་དང་གསེར་དང་དངུལ་ཟངས་ཕལ་པ་གིས་འདི་ག་ཏེ་བཏུབ་ནི་ཨིན་ཟེར། ད་ཨ་ནི་བཟུམ་གྱི་འབད་བ་ཅིན་དེ་ལས་ཏེ་མ་བརྡུང་བརྡུང་ནི་མེད། ཏེ་བརྡུང་པ་ཅིན་ད་ཨ་ནི་རྒྱུ་ཆ་ལེགས་ཤོམ་ཅིག་གིས་ར་ཏེ་བརྡུང་པ་ཅིན་ཏེ་དྲག་འོང་ཟེར། དེ་ལས་དེ་ར་མ་ཚད་དེ་ལས་ཏེ་རྒྱུ་ཆ་ག་ཅི་ར་དགོ་རུང་ར་ཏེ་རྒྱལཔོ་གིས་གནང་གེ་ཟེར་བཀའ་གནང་སྟེ་ཁྱོད་ར་དེ་ལས་ཏེ་བརྡུང་གེ་ཟེར་ཁ་ཟེར་ཏེ་ག་ཅི་ར་འབད་རུང་འབག་ནི་ཨིན་མས་ཟེར། དམིགས་བསལ་སྦེ་ར་ཏེ་རྒྱལ་པོའི་གི་སྐུ་འདྲ་འདི་ཏེ་རྒྱལཔོ་མེད་པའི་གི་ཤུལ་ལུ་ཡང་ཏེ་མ་འོངས་པ་ནང་གི་མི་ཚུ་འདི་ཚུ་གི་དོན་དག་ལུ་དེ་ལས་ཤུལ་བཞག་བཟུམ་ཅིག་སྦེ་དེ་ལས་རྟེན་འབྲེལ་རྗེས་དྲན་བཟུམ་ཅིག་སྦེ་དགོ་ནི་གི་དོན་དག་ལུ་སྐུ་འདི་ཁྱོད་ཀྱིས་མ་འདྲཝ་ཅིག་སྦེ་ར་བརྡུང་དགོ་སྨ་རེ་ཟེར། གནམ་མེད་ས་མེད་ལེགས་ཤོམ་མས། ད་རིས་ཁྱོད་ཀྱི་ཇོ་སྐུ་འདི་ཨ་ནི་བཞེངས་མི་གི་ཧེ་མ་གུར་དཀར་རྒྱལཔོ་ཟེར་མི་འདི་ཨ་ནི་བཟུམ་ཅིག་ཡོད་དོ་མས་ཟེར། ཨ་ནི་མི་གིས་ཧ་གོ་ནི་དང་རྗེས་དྲན་བཟུམ་ཅིག་གི་དོན་དག་ལུ་ཁྱོད་ཀྱིས་མ་བཏུབ་བཏུབ་སྦེ་ད་ཨ་ནི་སྦེ་སེང་ལྕམ་གྱིས་ཨ་ནི་སླབ་མས་ཟེར་མས། ཨ་ནི་སྦེ་སླབ་ད་ལུ་དེ་ལས་ཧོར་གུར་དཀར་རྒྱལཔོ་འདི་གིས་དེ་ལས་དེ་སྦེ་གསུངས་མས་ཟེར་མས། ཡ་ཨིན་ན། ཏེ་ངེ་གི་སྐུ་འདྲ་འདི་ད་བརྡུངམ་བཟུམ་ཅིག་འབད་བ་ཅིན་འདི་ཏེ་ད་རྒྱུ་གཞན་གྱིས་མ་བཏུབ་པ་ཅིན་ད་རུང་བླ་གསེར་ནོར་བུ་ཟེར་ཨ་ནི་ཅིག་ཡོད་ཟེར་མས། བླ་གསེར་ནོར་བུ་སྤྱི་རྡོག་ཟེར་མི་ཅིག་དང་དངུལ་གཡག་གང་མ་ལེབ་ཆུང་ཟེར། ཟངས་དཀར་དམར་མོ་འཁོར་ཆུང་ཟེར། མིང་ཨིན་མས། ད་ཨ་ནི་ཚུ་གསེར་དངུལ་དེ་ལས་ཏེ་ཟངས་ཀྱི་མིང་ཨིན་མས། ད་ཨ་ནི་ཚུ་གསེར་ནང་ལས་ཏེ་གསེར་གྱི་ནང་རྟེན་དེ་ལས་ཏེ་ཨ་ནི་རྟེན་ཕར་རྟེན་ཆགས་མི་གི་དེ་ལས་དེ་བཟུམ་སྦེ་དངུལ་འབད་རུང་དངུལ་ཨ་ནི་བཟུམ་སྦེ་ང་བཅས་ནཱ་ལུ་གཡུ་ཤུག་དྲུག་གང་ལོ་ག་ཅི་ར་ཟེར་སླབ་འདུག་སྨོ་ལགས། ཨ་ནི་བཟུམ་སྦེ་ཏེ་ནང་རྟེན་ཨ་ནི་ལེ་ཤ་ཡོད་དོ་མས་ལགས། བླ་གསེར་ནོར་བུ་སྤྱི་རྡོག་ཟེར། དེ་ལས་དངུལ་གཡག་གང་མ་ལེབ་ཆུང་ཟེར། དེ་ལས་ཟངས་དཀར་དམར་མོ་འཁོར་ཆུང་ཟེར། ར་གན་གའུ་སྨན་དུག་ཟེར། ཨ་ནི་འདི་ཚུ་ནཱ་འབག་ཤོག་ཟེར་སེང་ལྕམ་ལུ་བཀའ་གནང་མས་ཟེར་མས། ཨ་ནི་འདི་ཚུ་ད་ངེ་གི་སྐུ་གཟུགས་བརྡུང་ནི་འབད་བ་ཅིན་རྒྱུ་ཆ་ཨ་ནི་ཚུ་སྤྲོད་ཤིག་ཟེར་ཏེ་འབད་ཞིནམ་ཏེ་སེང་ལྕམ་གྱིས་བང་མཛོད་ནང་ལས་བཏོན་སྦེ་འབག་འོང་འབད་ཞིནམ་དེ་ལས་ཏེ་ཐང་རྙེད་ལུ་སྤྲོད་ད་ཟེར། ད་ཨ་ནི་སྦེ་བཀའ་གནངམ་དང་གཅིག་ཁར་ལུ་སྦེ་ད་དེ་ལས་ཏེ་གླ་ཆ་དམ་པའི་དགུ་སྒྲིལ་ཟེར་མི་འདི་གིས་གཅིག། ལྕགས་ནག་ཨ་ལོང་དགུ་སྐོར་ཟེར་མི་འདི་གིས་གཉིས། གླ་ཆ་སྲིད་པའི་སྲོག་ཟུར་ཟེར་མི་འདི་གིས་གསུམ། ཐུ་མི་ཁྲོ་ཡི་ཐེར་པོ་ཟེར་ཡོད་ཟེར་མས། ཨ་ནི་ཚུ་ཁྲོ། ཨ་ནི་དེ་ལས་ཏེ་ཉིན་ཨ་ནི་འདི་ཚུ་དེ་ལས་ཏེ་ཁོང་གི་ཁྱད་ཆོས་ག་དེ་སྦེ་ཟེར་སླབ་པ་ཅིན་གནམ་ཉི་མ་ལུ་དེ་ལས་དེ་སྦེ་སྟོན་ནི་མེད་ཟེར་སླབ་མས་ལགས། གནམ་ཉི་མ་བལྟ་བ་ཅིན་དུ་པ་ཡང་ཐོན་མི་ཟེར་མས། ཨ་ནི་འདི་ཚུ་ག་ལས་དུ་པ་ཤུ་ཤུ་སྦེ་སྡོད་འོང་ཟེར་ཨིན་མས་ལགས། གནམ་ནུབ་མོ་བལྟ་བ་ཅིན་དེ་ལས་ཏེ་མེ་བཟུམ་སྦེ་དེ་ལས་མེ་བཟུམ་ཐོབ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 ་བཏང་སྟེ་གི་སྦེ་འོད་ཅེམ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 ་སྦེ་ད་ཨ་ནི་སྦེ་སྡོད་མི་གི་འོད་ཟེར་མས། ད་ཨ་ནི་འདི་ཚུ་དེ་ལས་ཏེ་གསེར་གྱིས་བཙོས་པའི་གི་གསེར་དངུལ་ཟངས་ར་ཨ་ནི་འདི་ཚུ་ག་ར་བློ་གཏད་ཧིང་གཏད་སྦེ་དགྲ་བཟློག་པའི་གཙོ་ལས་ལོངམ་ཨིནམ་མི་ཤེས་པར་དགྲ་ནང་ན་ཨིནམ་མི་ཤེས་པར་དགྲ་ཁྱིམ་གྱི་བུ་ལུ་ཡོདཔ་མ་ཤེས་པར་ཏེ་ཐག་ཉེ་ལུ་བློ་འདྲོག་ར་འདྲོག་སྟེ་གི་སྦེ་ད་ཨ་ནི་སྦེ་སྤྲོད་ད་ཡི་ཟེར་ཨིན་པས་ལགས། ད་ཨ་ནི་འདི་དེ་ལས་ང་བཅས་ར་དཔེ་ཨིན་ཟེར་མས་པ་ལགས། རང་གི་རྒྱལ་ཁབ་འདི་རང་གི་རང་བཙན་འདི་སྒྲིང་སྒྲི་སྦེ་སྡོད་ནི་གི་དོན་དག་ལུ་སྡོདཔ་ད་ལུ་ཨ་ནི་རང་གི་རྒྱལ་ཁབ་འདི་རང་བཙན་རོགས་ལུ་ཤོར་ནི་གི་རྟགས་མཚན་ཨིན་ཟེར་མས་པ། ཨ་ནི་ཕྱི་ཁ་གི་མི་ལུ་ག་ཅི་ར་བློ་གཏད་པ་ཅིན་ང་བཅས་ར་སྲིད་ཀྱི་ཁ་ཐུག་ལས་འབད་རུང་ནང་ན་གི་རང་གི་མི་མ་ཡིན་པའི་གི་ཕྱི་ཁ་གི་མི་ལུ་ད་ཨ་ནི་བཟུམ་གྱི་བློ་གཏད་ཧིང་གཏད་དེ་གི་སྦེ་ཏེ་ཕྱི་ཁ་གི་མི་ལུ་ག་ཅི་ར་འབད་བ་ཅིན་དེ་ལས་རང་ཨ་ནི་གི་རང་གི་རྒྱལ་ཁབ་ཀྱི་སྲིད་ཀྱི་ཁ་ཐུག་ལས་རང་བཙན་དུ་ཤོར་ནི་གི་རོགས་ལུ་ག་ཅི་ར་བློ་གཏད་རོགས་ག་ཅི་ར་ལུ་ཆ་བཞག་པའི་སྒང་ལས་རོགས་ཀྱིས་སླབ་མི་འདི་ཉན་ར་ཉན་དགོ་ཟེར་སླབ་མས་ལགས། རོགས་ཀྱིས་སླབ་མི་འདི་མ་ཉན་པར་མ་པ་ལས་འགྱོ་མ་བཏུབ་པར་རོགས་ཀྱི་འོག་ལུ་དེ་ལས་འགྱོ་ར་འགྱོ་ཡི་ཟེར་མས། ཨ་ནི་འདི་སྲིད་ཀྱི་ཁ་ཐུག་ལས་ཀྱི་སྐྱོན་ཨིན་ཟེར་མས། ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལས་འབད་རུང་ད་ཨ་ནི་མགུ་ཏོ་འདི་དེ་ལས་གཞན་ལུ་ག་ཅི་ར་སྤྲོད་པ་ཅིན་ཏེ་དེ་གིས་སྦེ་འབད་ཞིནམ་རྒྱལ་ཁབ་ཀྱི་སྲིད་ལུ་ཕུང་ནི་ཉེན་ཁ་ཡོད་ཟེར་མས། ཏེ་ཆོས་ཀྱི་ཁ་ཐུག་ལས་འདི་རང་གི་བླ་མ་འདི་ག་དེ་སྦེ་འབད་རུང་ཁྱད་མིན་འདུག་སྨོ་ལགས། བླ་མ་འདི་ཏེ་ག་ཨིན་རུང་གུ་ཨིན་རུང་ཆོས་དང་འཁྲིལ་བ་ཅིན་ཏེ་བསྟེན་ཆོག་ཆོག་ཨིན་པས། དེ་འབདཝ་ད་ལུ་རྒྱལ་ཁབ་ཀྱི་རང་བཙན་གྱི་ཁ་ཐུག་ལས་ང་བཅས་ར་ཆོས་ཀྱི་ཁ་ཐུག་ལས་འབད་རུང་ཏེ་ཕྱི་ཁ་ལུ་ག་ཅི་ར་མགུ་ཏོ་སྲིད་ཀྱི་ཁ་ཐུག་ལས་འབད་བ་ཅིན་ད་ཨ་ནི་ད་གུར་དཀར་རྒྱལཔོ་འདི་གིས་ཏེ་ཐག་ཉེ་ལུ་ག་ཅི་ར་བློ་གཏད་སུ་གཏད་སུ་ནང་ན་གི་ཁོ་རའི་གི་ཤན་པ་དང་བ་དུར་བློན་པོ་འདི་ཚུ་ལུ་འདི་ལུ་ཡིད་ཆེས་མེད་སུ་མེད་སུ་སྦེ་ད་ཨ་ནི་སྦེ་ཁོང་ཆ་ཁྱབ་སྦེ་མི་དགའ་ཡ་བ་ཏེ་སྨོ་ཤིག། དེ་ག་ལས་ལགས་ཕྱི་ཁ་གི་མི་འདི་ལུ་བློ་གཏད་སུ་གཏད་སུ་ནང་ན་འདི་ལུ་དེ་ནི་ཕུལ་སུ་ཕར་ཕུལ་སུ་ཕུལ་སུ་སྦེ་འབད་ང་ལས་ཏེ་ཨ་ནི་སྦེ་ད་རེས་ཨ་ནི་སྦེ་སྤྲོད་བཏང་ད་ཡི་ཟེར་ཨིན་པས་ལགས། ད་ཨ་ནི་སྦེ་སྤྲོདཔ་ད་ལུ་ད་དེ་ལས་ཏེ་ཐག་ཉེ་འདི་གིས་སླབ་ཡི་ཟེར་མས། ལགས་སོ་རྒྱལ་པོ་རིན་པོ་ཆེ་ཟེར། ད་ནཱ་གིས་བཀའ་ག་གནང་དོ་བཟུམ་སྦེ་ཏེ་རྒྱལ་པོའི་གི་ཐུགས་མ་ཕམ་ཅིག་རལ་གྲི་འདི་འབད་རུང་ར་གྱི་ཅུང་འདི་འབད་རུང་ར་དེ་ལས་སྐུ་འདྲ་འདི་འབད་རུང་ར་ཏེ་ང་གིས་ཕྱག་ཞུ་གེ་ཟེར། ད་ཨིན་རུང་ར་ད་ཨ་ནི་འདི་ད་ལྕགས་འདི་བརྡུང་མི་གི་དེ་ལས་ཏེ་ཐོཝ་རྐྱབ་མི་གི་དེ་ལས་འདི་དང་བསྟུན་ཏེ་སྦེ་གི་སོལ་མོ་བཟོ་དགོ་པས་ཟེར། ད་འདི་ཚུ་མི་ཕལ་པ་གིས་འདི་ལཱ་ཁག་རྐྱབ་འོང་ཟེར། མི་སྤྱིར་བཏང་གིས། དེ་ནང་ཡོད་མི་འདི་ཚུ་ག་ར་ནང་རྟེན་སྤྱི་བོ་གཅིག་ཁྱད་དུ་འཕགས་མ་འདྲཝ་གླ་ཆ་དེ་ལས་ཏེ་གླ་གི་གསེར་དངུལ་ཟངས་ཁྲོ་ད་ཨ་ནི་བཟུམ་ཙང་ཙང་ཨིན་པས་ཟེར། ད་འདི་ལུ་བརྡུང་མི་མི་ཕལ་པ་གིས་འབད་བ་ཅིན་འདི་རྩ་དང་སྤུ་ལས་ར་ལཱ་མི་ཁེལ་ཟེར། ད་ངེ་གི་ཏེ་ཆ་རོགས་སྦེ་རྒྱལ་པོ་རིན་པོ་ཆེ་གི་ཁ་ཐུག་ལས་སྦེ་ད་ཧོར་གྱི་ཤན་པ་ང་ཨིན་ཟེར། ཧོར་གྱི་ཤན་པ་ང་དྲག་ཟེར། ཨ་ནི་སྦེ་མནོ་བསམ་བཏང་མི་ཅིག་ཏེ་ངེ་གི་ད་རེས་ངེ་གི་གྲོགས་རམ་སྦེ་བཏང་གནང་། ད་རྒྱལ་པོའི་གི་སྐུ་གཟུགས་སྐུ་འདྲ་བརྡུང་ནི་དང་དེ་ལས་ཏེ་གླ་ཆ་གླ་གྲི་འདི་བརྡུང་ནི་གི་དོན་དག་ལུ་སོལ་མོ་རྐྱབ་དགོ་པས་ཟེར། ད་ཨ་ནི་འདི་གི་དོན་དག་ལུ་ཏེ་ཤན་པ་ང་དྲག་མནོ་མི་གི་དེ་ལས་རྒྱལ་པོ་མཐོང་དྲགས་གཏིང་ཟབ་དྲགས་མཁས་དྲགས་ཡོད་མི་གི་ཅིག་ངེ་གི་ཆ་རོགས་སྦེ་དེ་ལས་ཏེ་གནང་བཀའ་དྲིན་བསྐྱང་དགོ་པས་ཟེར། ད་ཨ་ནི་སྦེ་དེ་ལས་ཏེ་ཞུ་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་ཤན་པ་ལྕགས་ཀྱི་ཨ་རྒས་ཟེར་མི་འདི་བཏུལ་ནི་གི་ཨིན་མས་པ། ཨ་ནི་མནོ་བསམ་ཨིན་མས། ད་ཨ་ནི་སྦེ་ཞུཝ་ད་ལུ་རྒྱལཔོ་འདི་གིས་ཏིག་ཏིག་རྒྱལཔོ་གུར་དཀར་རྒྱལཔོ་གིས་ད་དེ་ལས་འབད་བ་ཅིན་ད་ཁྱོད་ཀྱི་ཆ་རོགས་འདི་ཐག་ཉེ་ཁྱོད་དང་གཅིག་ཁར་ལུ་འདྲ་འདྲ་འབད་ཚུགས་མི་གི་ཡང་ཁྱོད་ཀྱིས་ཐོཝ་རྐྱབ་པའི་སྐབས་སུ་ལུ་མ་གི་དེ་ལས་ཏེ་ཨམ་པ་ཤེས་ཐོབ་མི། ཡང་ཁྱོད་ཀྱི་ཨམ་པ་འདི་ཤི་ཡི་ལྕགས་ཀྱི་ཨམ་པ་འདི་ཤི་ཡི་སྐབས་སུ་ལུ་ཡར་ལས་མར་ཐོཝ་ཁྱོད་ར་དང་བཟུམ་སྦེ་ནུས་པ་ཡོད་མི་གི་ཏེ་འདྲ་འདྲ་ཅིག་བཏང་དགོ་འོང་ཟེར། ད་དེ་ལས་ཏེ་ཁྱོད་སྟག་བཟུམ་ཅིག་ལུ་ཐོཝ་རྐྱབ་མི་འདི་སེང་གེ་བཟུམ་ཅིག། ཡང་ན་ཁྱོད་ཨམ་པ་ཤེས་མི་སེང་གེ་བཟུམ་ཅིག་ལུ་ཐོཝ་རྐྱབ་མི་སྟག་བཟུམ་ཅིག་ལུ་ཐོཝ་རྐྱབ་མི་འདི་གཟིག་བཟུམ་ཅིག། དེ་ལས་ཏེ་བཏང་ར་བཏང་གེ་ཟེར། དེ་ལས་འདི་ར་མ་ཚད་ཁྱོད་ཏེ་ང་གནམ་མེད་ས་མེད་ཁྱོད་ད་ཉེ་རང་མེད་ཟེར། ཁྱོད་ཏེ་སྟག་ངང་ངང་གཟིག་ངང་ངང་ཅིག་འདུག་ཟེར་མི། ད་ཨ་ནི་འབད་ནི་འདི་གིས་ ཁྱོད་སྡོད་ས་འདི་རྩ་ལས་སྤུ་ལས་ར་ཡང་མགར་ཆོས་དར་རྒྱལ་པོ་འབད་ས་མི་བཏུབ་པས། ནཱ་ངེ་གི་སྒོ་ཁར་ར་ཏེ་བློན་པོ་དྲག་དྲགས་དམག་མི་དྲག་དྲགས་ཚུ་གིས་ཏེ་ཨ་ནི་གི་སྒོ་ཁ་ལུ་ཏེ་བོད་སྒརཔ་སྦེ་དེ་ལས་ཏེ་ཁྱོད་དེ་ནང་གི་ཏེ་སྒར་པའི་གི་གྲངས་སུ་སྦེ་སྡོད་དགོ་པས་ཟེར། ད་ཨ་ནི་སྦེ་ཞུཝ་ད་ལུ་དེ་ལས་ཐང་རྙེད་ཀྱིས་དེ་ལས་ཏེ་ལོ་རྒྱུས་ཞུ་ཡི་ཟེར་ཨིན་པས་ལགས། རྒྱལཔོ་རིན་པོ་ཆེ་ཟེར། ད་ཏེ་ང་རྐངམ་འོག་གི་ས་རུ་རྡོ་རུ་འདི་དེ་ལས་ཏེ་རྒྱལཔོ་རིན་པོ་ཆེ་གིས་ཏེ་ཡར་བཏོན་བསྐྱལ་གེ་ཟེར་ཕྱག་འཚལ་ས་གི་རྟེན་སྦེ་ད་ཨ་ནི་སྦེ་བསྐྱལ་གེ་ཟེརཝ་ད་ལུ་གནམ་མེད་ས་མེད་ཁ་རྗེ་བསོད་ནམས་གསོག་སྟེ་བསོད་ནམས་བསགས་བསགསཔ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་དེ་འབདཝ་ད་ལུ་ཏེ་ང་ཏེ་མགརཝ་འདི་རྐྱབ་ར་རྐྱབ་དགོ་ཟེར། མགརཝ་གི་ལཱ་འདི་འབད་ར་འབད་དགོ་ཟེར། ཏེ་ད་ཏེ་མགརཝ་གི་ལཱ་འདི་འབདཝ་ད་ལུ་ཏེ་རྒྱལཔོ་རིན་པོ་ཆེ་གི་རྣ་བ་ལུ་གཟན་དྲགས་འོང་ཟེར། ཏེ་ཁོ་ཨིན་ཅི་མིན་ཅི་ཨ་ནི་མགར་བའི་གི་སྡེ་ཚན་འདི་གིས་ཏེ་ག་ར་འབད་དགོ་པས། ཏེ་ཧོར་གྱི་ཏེ་ལག་ཆ་བསྡུ་ནི་ག་ར་ཨ་ནི་ཚུ་གིས་འབད་དགོ་དོ་མས། དམག་གི་འབད་རུང་ག་ཅི་གི་འབད་རུང་ཨ་ནི་ལག་ཆ་ག་ར་ཨ་ནི་མགར་བའི་སྡེ་ཚན་འདི་གིས་འབད་དགོ་ནི་འདི་གིས་ཏེ་ཁོང་གི་ལཱ་འདི་ར་ཨ་ནི་ཟེར་ཨིན་མས་པ། ཏེ་འདི་མ་འབད་བ་ནི་མ་བཏུབ། དེ་གི་ནང་དོན་ཉིད་ལས་ཁོ་གནམ་མེད་ས་མེད་མཁས་པ་མགརཝ་ལུ་འབད་ནི་འདི་གིས་ཁོ་གིས་མགརཝ་གི་ལཱ་འདི་བཞག་ད་ཟེར་སླབ་རུང་མ་བཏུབ། ཏེ་རྒྱུན་ཆད་ཡར་སོ་གི་འདུག་པས། ད་ཨ་ནི་གིས་ཁོ་མར་བཞག་མི་ཚུགས་འོང་ཟེར་མནོ་བསམ་བཏང་། དེ་ལས་ཐང་རྙེད་འདི་གིས་དེ་ལས་ཨ་ནི་ཞུ་ཡི་ཟེར་སླབ་མས། ཏེ་མགརཝ་གི་ལཱ་འདི་བཞག་ཐབས་མེད། ཏེ་ད་ང་ནཱ་རྒྱལཔོ་རིན་པོ་ཆེ་གི་སྐུ་མདུན་ལུ་སྡོད་དགོ་པ་ཅིན་ཏེ་ངེའི་མགར་བའི་ལཱ་འདི་བཞག་ནི་འོང་སྨོ་ལགས་ཟེར། ཏེ་དེ་སྦེ་ཞུཝ་ད་ཏེ་རྒྱལཔོ་གིས་གསན་མི་བཏུབ་པས་ཟེར། ཨ་ཁྱོད་མགར་བའི་ལཱ་འདི་འབད་ར་འབད་དགོ་སྨ་རེ་ཟེར། ད་དམིགས་བསལ་སྦེ་ར་ཁྱོད་ངེ་གི་སྐུ་འདྲ་འདི་དང་དེ་ལས་ཏེ་བླ་བྲེ་འདི་བརྡུང་ར་བརྡུང་དགོ་ཟེར། ཏེ་དེ་སྦེ་འབད་བ་ཅིན་ད་ཏེ་མགར་ས་འདི་ནཱ་ཏེ་རྒྱལ་པོའི་གི་ཕོ་བྲང་དང་ཐག་ཉེ་སུ་ཅིག་ཁར་བཙུགས་སྦེ་འབད་དགོ་ནི་ལགས་ཟེར། ཏེ་དེ་མེན་པ་ཅིན་ཏེ་དེ་སྦེ་སྟབས་མི་བདེ་ཟེར། ཏེ་ཨ་ནི་སྦེ་ཏེ་དེ་འོ་འདི་ད་ང་ནཱ་སྡོད་ནི་མེདཔ་ཅིག་སྦེ་ང་རའི་གི་ས་གོ་ནང་ར་འགྱོ་སྦེ་ཏེ་མགར་བའི་ལཱ་འདི་ར་འབད་ནི་ཡོདཔ་ཅིག་སྦེ་ཏེ་རྒྱལཔོ་གིས་བཀའ་གནངམ་ད་ལུ་ང་ནཱ་བཅར་ནི་ཡོདཔ་ཅིག་སྦེ་ར་ཟེར་ཏེ་ཨ་ནི་སྦེ་ཞུཝ་ད་ལུ་དེ་ལས་ཏེ་གུར་དཀར་རྒྱལཔོ་འདི་གིས་སླབ་པས་ཟེར་མས། ཨ་ལོ་ཝའི་ཟེར། ཁྱོད་འབྱུང་ཁུངས་མེད་པའི་གི་བློ་སླབ་མས་ཟེར། ང་ཧོར་དར་མ་འབུམ་གྱི་རྒྱུད་པ་ཨིན་ཟེར། ཨོ་ཐོག་མོ་རས་ཆེན་གྱི་ཚང་ཨིན་ཟེར། ཨ་ནི་ལུ་ཁྱོད་ཀྱི་ཐོཝ་དེ་བཟུམ་ཅིག་གིས་ངེ་གི་རྣམ་ཅོ་དཀྲོག་ཚུགས་པོ་ཟེར། ང་ཨ་ནི་མི་གི་ཧ་རི་ཧུ་རི་དང་ཅ་རི་ཅི་རི་དེ་ལས་འཇིགས་སྐྲག་འདྲོག་སི་སི་སྐད་ཨ་ནི་གི་སྦུག་ལས་ར་ཐོན་འོང་མི་གི་མི་ཅིག་ཨིན་ཟེར། ཁྱོད་ཀྱི་ཐོཝ་དེམ་ཅིག་རྐྱབ་རྐྱབ་པའི་གི་ངེ་རྣམ་ཅོ་དཀྲོག་ཚུགས་མི་དང་ངེ་གི་དོན་ཧིང་ང་མནོ་ཚིག་སུ་བཟོ་མི་གི་མི་ཅིག་ང་མེན་སྨ་རེ་ཟེར། ཁྱོད་ཀྱི་ཐོ་བའི་གི་སྐད་རྐང་པ་གི་སྐད་ལྕགས་ཀྱི་ངེ་གི་ཨ་ནེམ་བཟུམ་གྱི་སྦུག་ལས་ར་ང་རྣམ་ཅོ་སྦྱང་བ་ཚུད་དེ་གི་སྦེ་ང་ཨ་ནི་སྦེ་ར་ཆུང་ཀུ་སྒང་ལས་ར་གྱི་ཐབ་རྐྱབ། དེ་ལས་མདའ་དང་མདུང་བྲང་ཁ་ལ་ཀྲོང་ཀོ་ལ་ཟེར་མདའ་དང་མདུང་རྩལ་འགྲན་ཏེ་ར་འོང་བའི་གི་མི་ཅིག་ཨིན། ཁྱོད་ཀྱི་ཐོཝ་དེ་བཟུམ་ཅིག་གིས་ཏེ་ངེ་རྣམ་ཅོ་ཁ་ལུ་སྐྱོན་ག་ནི་མི་རྐྱབ། ང་དེ་བཟུམ་གྱི་རྩ་དང་སྤུ་ལས་ར་ཧེ་མ་ལས་གོ་མ་མྱོངམ་མེན། ཁོ་དེ་བཟུམ་མའི་གི་སྦུག་ལས་ར་ཕོག་བཞག་ཅི་མེན། སྐྱོན་མི་འོང་། ཁྱོད་ར་ནཱ་སྡོད་ད་ཟེརཝ་ད་ལུ་ད་དེ་ལས་ཏེ་ཐང་རྙེད་ཀྱིས་ད་ཏེ་ལགས་སོ་ལགས། དེ་སྦེ་འབད་བ་ཅིན་ད་ངེ་གི་ཏེ་མགར་ས་འདི་ཏེ་ནཱ་ར་བཅག་དགོ་ནི་མས་སྨོ་ཤིག་ལགས་ཟེར། ད་དེ་ལས་ཏེ་མགར་ས་འདི་ད་བཅག་ཚར་ཞིནམ་ལས་འབདན་ཏེ་ལོག་བཤིག་ནི་འདི་གནམ་མེད་ས་མེད་ལཱ་ཁག་ཨིན། རྒྱལཔོ་རིན་པོ་ཆེ་གིས་ཐུགས་བཞེད་གནང་དགོ། ཏེ་མཁྱེན་མཁྱེན། ག་དེམ་ཅིག་དང་པ་ར་ཕྱི་ཁ་གི་ཁྱིམ་དེ་ལས་དེ་ནང་གི་ཅ་ལ་ཁྲུས་ཁང་བཟུམ་སྦེ་ར་བཙུགས་དགོ་དོ་མས་ཏེ། གནམ་མེད་ས་མེད་སྦོམ་འབད་ནི་འདི་གིས་ད་ཨ་ནི་སྦེ་ལཱ་ཁག་ཡོད་ཟེར། ད་དེ་ལས་ཏེ་མ་བཅག་པ་ཅིན་དེ་ར་དྲག། བཅག་ཚར་བ་ཅིན་ལོག་བཤིག་ནི་ལུ་ལཱ་ཁག་ཨིན། ད་ག་དེ་སྦེ་ཨིན་ན། ཏེ་རྒྱལཔོ་རིན་པོ་ཆེ་གི་ཧེ་མ་གི་ཐོ་བའི་གི་སྐད་འདི་དང་ད་རེས་ཀྱི་ཐོ་བའི་གི་སྐད་འདི་མི་འདྲ། ཏེ་ཚར་གཅིག་གསན་བཀའ་དྲིན་བསྐྱང་གནང་ཟེར། ཏེ་ད་ལྟོ་ལས་འབད་བ་ཏེ་ཐོཝ་ཏེ་མགརཝ་འབད་ནི་འདི་གིས་ད་ཨ་ནི་སྦེ་བལྟ་བར་འོང་ནི་ཡོད་ཟེར་མས་པ། ཏེ་མགརཝ་ཨིན་མི་གི་བརྡ་མཚོན་ལུ་གཟུགས་ཁ་ལས་མར་ཡང་ཐོཝ་དཔའ་རྟགས་བཏགས་དོ་བཟུམ་སྦེ་དེ་ལས་ནང་ན་ལུ་གྱི་ཅུང་བཙུགས་དོ་བཟུམ་སྦེ་ཐོཝ་ཆུང་དུ་ཚུ་ནང་ན་བཙུགས་སྦེ་ད་ཨ་ནི་སྦེ་འོང་དགོ་དོ་མས། མགརཝ་གི་རིགས་འདི་ཚུ་མགརཝ་ཨིནམ་ཤེས་ནི་གི་དོན་དག་ལུ། ད་ཨ་ནི་སྦེ་འབད་བ་ཅིན་ང་གིས་ཚར་གཅིག་ཕུལ་ག་ཟེརཝ་ད་ལུ་ཏེ་ཧོནམ་ཆུང་ནང་ལས་ཐོ་ཆུང་གཉིས་དེ་ལས་ཏེ་སྟོད་མི་ཆུང་དང་ཨ་ནི་གཉིས་གཅིག་ཁར་ལུ་བརྡུངམ་ཨིན་ཟེར་སླབ་མས། ཨ་ནི་བརྡུང་ཞིནམ་ལས་ཏེ་རྒྱལ་པོའི་གི་རྣཝ་སྙན་མ་དཀྲོགས་པ་ཅིན་འདི་ཏེ་དེ་ཅིག་རེ་མས་ཟེརཝ་ད་ལུ་ད་ཨ་ནི་སྐབས་ལུ་ཏེ་ཁོ་གི་སྲོག་གི་ཁུ་བ་འདི་ཚུ་བཅད་ནི་གི་ཐབས་ཤེས་ཨིན་པས། ད་ཨ་ནི་ཐོཝ་འདི་ཚུ་སྟོད་མི་ཆུང་དེ་ལས་ཏེ་དགྲ་ལྷ་འདི་ཚུ་བསྐུལ་ཞིནམ་ལས་ཐེངས་གསུམ་ཤུགས་སྦེ་བློ་བྱོན་ཅི་ཨིན་ཟེར་མས། བློ་བྱོནམ་ནང་ལུ་ཐེངས་མ་རེ་ནང་ལུ་ང་བཅས་ཀྱི་རྣམ་ཅོ་ཁ་ལས་མར་སིང་སེ་འགྱོ་ཞིནམ་དོན་ཧིང་ཁ་ལས་མར་ཚ་ཤོར་དང་དྲི་མེད་རྒྱས་དོ་བཟུམ་སྦེ་འགྱོ་སྟེ་གི་སྦེ་ད་ཨ་ནི་ནང་གི་དེ་ལས་ཏེ་བདུད་ཀྱི་སྡེ་གི་རིགས་སུ་གཏོགས་པའི་གི་རྒྱལ་ དེ་ལས་ཏེ་ཁོང་བློན་པོ་འདི་ཚུ་གིས་ཏེ་སྲོག་གི་ཁུ་བ་རེ་རེ་ད་ཨ་ནི་ནང་ལུ་གཅེས་སུ་ཅིག་ཨིན་ཟེར་ཨིན་པས་ལགས། ད་དེ་ལས་ཏེ་འབད་བའི་སྐབས་ལུ་ཏེ་རྒྱལཔོ་འདི་གིས་སླབ་ཨིན་ཟེར་མས། གུར་དཀར་གྱིས་ཝའོ་ཨིན་པས་ཨིན་པས། ཁོ་རེ་ཁྱོད་ཀྱི་ཐོཝ་འདི་པ་ཐོཝ་ཆུང་ཀུ་ཅིག་མེན་པར་དཀྱིལ་ནང་རྣམ་ཅོ་གི་གཏིང་ལས་ཕར་འཛུལ་ནཱ་དོན་ཧིང་ཁ་ལས་ཕར་ཟུར་རྐྱབ་སྟེ་གི་སྦེ་འབད་མི་གི་དེམ་ཅིག་ཨིན་པས། ཨའོ་དེ་གིས་ངེ་གི་ཕོ་བྲང་གི་མཐའ་སྐོར་ལུ་འདི་བཏབ་མི་འདི་ཨིན་མས་ཟེར། ད་དེ་འོ་འདི་ཁྱོད་ར་ནངས་པ་ལས་འགོ་བཙུགས་ཏེ་གི་སྦེ་ཁྱོད་ར་གི་བྱ་རོག་དགོ་རུང་ཆ་རོག་དགོ་རུང་དེ་ལས་ཏེ་ང་གིས་བཏང་གེ་ཟེར། ཏེ་དེ་འབདཝ་ད་ལུ་ཁྱོད་ར་དང་འདྲ་འདྲ་འབད་ཚུགས་མི་གི་ནུས་པ་ཡོད་མི་གི་འདི་ཏེ་ཡང་ཤན་པ་རྨེ་རུ་རྩེ་ཏེ་ཁོང་སྤུན་གཉིས་ལས་གཅིག་བཏང་ར་བཏང་དགོ་པས་ཟེར། ཡང་ཐང་རྩེ་གཡུ་འབྲུག་བཏང་དགོ་པས་ཟེར། ཏེ་ཡང་བར་དུ་ཕྱོགས་གླང་སྨུག་པོ་ཨ་ནི་ཁོང་དག་པ་ཅིག་གིས་མ་གཏོགས་ཅིག་ལུ་ཏེ་གཞན་གྱིས་འདི་ཁྱོད་ཀྱི་ཐོཝ་རྐྱབ་པ་ཅིན་ཏེ་ཨམ་པ་ཤེས་མི་ཐོབ་འོང་ཟེར། ཏེ་ཨམ་པ་ཤེས་པ་ཅིན་ཏེ་ཐོཝ་རྐྱབ་མི་ཚུགས་འོང་ཟེར། ད་ཨ་ནི་སྦེ་ག་ར་འབད་ནི་ཅིག་བཏང་གེ་ཟེརཝ་ད་ལུ་ཏེ་སེང་ལྕམ་འདི་གིས་སླབ་ཨིན་ཟེར་མས། ཨིན་པས་ཨིན་པས་ཟེར། ད་ཨ་ནི་འདི་བདེན་བདེན་ཟེར་སླབ་སྦེ་འབད་ཞིནམ་ད་དེ་ལས་ཏེ་ཐང་རྙེད་འདི་གིས་ཏེ་དེ་ཚེ་ཨ་ནེམ་ཅིག་སྦེ་དེ་ལས་ཏེ་ལྕགས་ཀྱི་ཅ་ལ་འདི་ཚུ་དང་ཨ་ནི་འདི་ཚུ་ག་ར་དེ་ལས་ཏེ་འབག་སྦེ་འབད་ཞིནམ་དེ་ལས་ཏེ་ཡར་དེ་ལས་ཏེ་མགར་ཆོས་དར་རྒྱལ་པོའི་གི་མགར་གྱི་ལྕགས་མཁར་གྱི་མོ་ནང་ལུ་དེ་ལས་ཨ་ནི་སྦེ་བྱོན་སྦེ་དེ་ལས་དེ་ཚེ་ཡར་ཏེ་དེ་སྦེ་བཞུགས་ཅི་ཟེར་ཨིན་པས་ལགས། ད་དེ་ལས་ནི་གི་ནངས་པ་དེ་ལས་ཏེ་ད་འབདན་རྒྱལ་པོའི་གི་སྐུ་འདྲ་བརྡུང་ནི་དང་བླ་གྲི་འདི་བརྡུང་ནི་གི་དོན་དག་ལུ་དེ་ལས་ཏེ་གསོལ་མོ་བླུག་པ་གསོལ་མོ་བཟོ་བར་འགྱོ་དགོ་པས་ཟེར། ད་དེ་ལས་ཏེ་རྒྱལཔོ་ལུ་དེ་ལས་ཏེ་ཡར་ལས་མར་ལུ་ཞུ་བ་ཕུལ་ཕུལཝ་ཨིན་ཟེར་མས། ཞུ་བ་ཕུལཝ་ད་ལུ་ད་དེ་ལས་ཏེ་མར་ལས་ཁོ་རའི་གི་ཤན་པ་གཅེས་ཕྲུག་ཨ་རྒས་ཟེར་མི་འདི་ད་ཨ་ནི་བཏང་འདུག་ཟེར་ཨིན་པས། ཨ་ནི་ཁོ་ཡང་ཨིན་ཅི་མིན་ཅི་ར་དེ་ལས་ཏེ་འབྲལ་དགོ་པའི་མི་ཅིག་ཨིན་ཟེར་མས། དེ་མེན་པ་ཅིན་ཁོ་གིས་གནམ་མེད་ས་མེད་སྐྱེ་ས་སྐྱེ་ཡི་ཟེར་མས། གནམ་མེད་ས་མེད་ཧོར་གྱི་ཡོད་ན་མེད་ན་ཅིག་ཨིན་ཟེར་མས་ཁོ་ཡང། ད་ཨ་ནི་བཏངམ་ད་ལུ་ད་དེ་ལས་ཏེ་ཐང་རྙེད་ཀྱིས་མནོ་བསམ་བཏང་ཡི་ཟེར་མས། ཨའོ་ཀྲིག་ཀྲི་ར་བཏང་ཡི་ཟེར། ང་ཁོ་འབྲལ་དགོ་མནོ་སྟེ་ར་སྡོད་སྡོདཔ་ཨིན། ཁོ་དུས་ལ་བབ་སྟེ་གི་སྦེ་ནཱ་ཐོན་འདུག་ཟེར་མནོ་བསམ་བཏང་མི་ཞིནམ་ཏེ་ཐང་རྙེད་ཀྱིས་ཏེ་ཁོ་རའི་གི་འོག་ལས་ཏེ་མགར་གཡོག་དེ་ལས་ཏེ་500སྐད་ཅིག་དེ་ཅིག་འཁྱིད་སྦེ་འབད་ཞིནམ་ད་དེ་ལས་ཏེ་ཤན་པ་དེ་ཤན་པ་གཅེས་ཕྲུག་ཨ་རྒས་དེ་འཁྱིད་སྦེ་ད་དེ་ལས་ཏེ་གསོལ་མོ་བླུག་པར་འགྱོ་ནི་གི་ཏེ་གྲ་སྒྲིག་རྐྱབ་ཅི་ཟེར་ཨིན་པས་ལགས། ད་ཨ་ནི་སྦེ་གྲ་སྒྲིག་རྐྱབ་ད་ལུ་ཏེ་མགར་ཆོས་དར་རྒྱལ་པོ་འདི་གིས་ཏེ་སླབ་ཨིན་ཟེར་མས། ཝའི་བུ་བུ་ཟེར། ཁྱོད་ད་རེས་གསོལ་མོ་བཟོ་བར་འགྱོ་ནི་བཟུམ་ཅིག་འབད་བ་ཅིན་གསོལ་རི་རྔམ་ཆེན་ཟེར་ཡོད་དོ་མས་རི། ཨ་ནི་ནང་ལུ་འགྱོ་ནི་མི་འོང་སྨ་རེ་ཟེར། ཁྱོད་ཏེ་གསོལ་མོ་རྐྱབ་ད་ལུ་ཏེ་ད་རེས་ནངས་པ་ལ་ལུ་ཅིག་གིས་མི་ཤེས་པས་མས། གསོལ་མོ་རྐྱབ་ཟེར་ནི་ག་དེ་སྦེ་ཨིན་ན། ཏེ་ཕར་ནགས་ཚལ་ནང་འགྱོ་རི་ཁར་འགྱོ་ཞིནམ་ལས་ཤིང་མེ་བཏང་ཤིང་གནམ་མེད་ས་མེད་ས་ཁྲ་ལེགས་ཤོམ་འདི་ཚུ་ད་ཨ་ནི་སྦེ་འབད་དགོ། ཏེ་ད་ཨ་ནི་འབདཝ་ད་ལུ་ཏེ་ཁྱོད་གསོལ་རི་རྔམ་ཆེན་ནང་ལུ་མ་འགྱོ་སྨ་རེ་ཟེར། ཏེ་འདི་གུར་ནག་གི་བླ་རི་ཨིན་ཟེར། ཏེ་གུར་དཀར་གུར་ནག་གུར་སེར་ཟེར་ཡོདཔ་ད་ལུ་ད་ཨ་ནི་གུར་ནག་གི་གུར་ནག་རྒྱལཔོ་འདི་གི་ཏེ་བླ་རི་ཨིན་ཟེར། ཏེ་འདི་ནང་ལུ་ཏེ་རུང་གུར་ནག་རྒྱལཔོ་གིས་གཙོས་པའི་གི་ཏེ་ཨ་ནི་གི་ཇག་པ་མི་བདུན་ཟེར་ཡོད་ཟེར། ཨ་ནི་འདི་ཚུ་གི་བླ་ཤིང་བླ་ཆགས་པའི་གི་ཤིང་འདི་ཚུ་ད་ཨ་ནི་ནང་ཡོད། ཏེ་འདི་ནང་ལུ་གསོལ་མོ་བཟོ་བ་ཅིན་མི་བཏུབ། ཏེ་གསོལ་མོ་བཟོ་བ་ཅིན་ཤིང་མེ་བཏང་དགོ། ཏེ་ཤིང་མེ་བཏང་མི་ག་ལས་ཕི་ནང་གི་བླ་རི་ཨིན་པས། ཏེ་བླ་རི་ནང་ལུ་བླ་ཤིང་འདི་ཚུ་ཡོད། ཏེ་བླ་ཤིང་འདི་ཚུ་མེ་བཏང་པ་ཅིན་ཏེ་དེ་གི་གུར་ནག་དང་འདི་ཚུ་གི་བླ་ལུ་སྲོག་ལུ་གནོད་དེ་གི་སྦེ་ཏེ་ཁོང་གི་དབང་ཐང་རླུང་རྟ་འདི་ཚུ་མར་ཉམས། དེ་ལས་མཐའ་མཇུག་ལུ་སྲོག་ལུ་དེ་ལས་ཤི་མ་རནམ་ལས་ཤི་ནི་ལུ་ཐུག་ནི་གི་ཉེན་ཁ་ཡོདཔ་འདི་སྨོ་ལགས། ཨ་ནི་བླ་ཤིང་འདི་ཚུ་མེ་བཏང་པ་ཅིན། ད་ཨ་ནི་འབད་ནི་འདི་གིས་མི་བཏུབ་ཟེར། ཨ་ཕི་ནང་མ་སོང་སྨ་རེ། ཏེ་འདི་མེན་མི་གི་ཁྱོད་ར་རི་ག་ཏེ་འགྱོ་རུང་འགྱོ། ཤིང་ག་ཏེ་ལས་ད་ཨ་ནི་འདི་ཚུ་ལུ་བལྟ་ཞིནམ་ལས་ཏེ་གསོལ་མོ་འདི་ཁྱོད་ར་གིས་དེ་ལས་བཟོ་ད་ཟེར། ད་ཨ་ནི་སྦེ་སླབ་མས་ཟེར་མས། མགར་ཆོས་དར་རྒྱལ་པོ་འདི་གིས། ད་དེ་གི་སྐབས་ལུ་ཐང་རྙེད་ཀྱིས་སླབ་ཨིན་ཟེར་མས། ཨ་པ། ཏེ་འདི་ཁྱོད་ཚ་གྱང་མ་ལང་ཤིག་ཟེར། ཏེ་འདི་ར་མ་ཚད་ཁྱོད་ར་གིས་ཤེས་མེན་ན་ཟེར། ཏེ་ད་རྒྱལ་པོའི་གི་བླ་གྲི་བརྡུང་ནི་ཨིན་པས། སྐུ་གཟུགས་བརྡུང་ནི་ཨིན་པས། དེ་ལས་ཏེ་ཤིང་ཡོད་ཚད་ཅིག་གིས་འདི་ཏེ་གསོལ་མོ་འདི་མི་བཏུབ་འོང་མེན་ན་ཟེར། ཏེ་སྤྱིར་བཏང་གི་མགར་ཡུལ་གྱི་གསོལ་མོ་འདི་ག་དེམ་ཅིག་སྲ་ཀྲག་ཤིང་ངམ་གྱི་དགོཔ་ཨིན་ན་ཁྱོད་ར་གིས་ཤེས། ཤིང་ཡོད་ཚད་ཅིག་གིས་མི་བཏུབ་མེན་ན་ཟེར། ད་འདི་ར་མ་ཚད་ཏེ་ག་དེ་སྦེ་འབད་ནི་ཟེར། ཏེ་དེ་མ་ཡིན་པའི་གི་ཏེ་གཞན་ཁར་འགྱོ་བ་ཅིན་ས་གོ་ཅིག་གི་མིང་དོན་སླབ་མས། དེ་ནང་དོ་རུང་ཏེ་བླ་མཚོ་འདུག་ཟེར། ཏེ་དེ་ནང་ཡང་མི་བཏུབ་དེ་མེན་ན་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཕི་ནང་ལུ་ཏེ་བཀའ་ཉན་རུང་ཉན། བླ་ག་ཅི་ཨིན་རུང་ཨིན། ཏེ་ད་རེས་འདི་ཐབས་ར་མིན་འདུག་མས་ཟེར། ང་བཅས་ཀྱི་གསོལ་མོ་ལེགས་ཤོམ་ཙང་ཙ་དགོ་པས། ཏེ་སོན་པོ་ལེགས་ཤོམ་ཙང་ཙ་ཐོན་མི་གི་ཤིང་འདི་ད་ཨ་ཕི་གི་ནགས་ཚལ་འདི་ནང་མ་གཏོགས་ཅིག་གཞན་ཁར་མིན་འདུག། ཏེ་ད་རིས་ག་དེ་སྦེ་ཨིན་རུང་ར་རྒྱལ་པོའི་གི་བཀའ་ཨིན་པས། ཏེ་རྒྱལ་པོའི་གི་བླ་གྲི་བརྡུང་ནི་ཨིན་པས། ཏེ་དེ་འབད་ནི་འདི་གིས་ཏེ་སོན་པོ་འདི་ལེགས་ཤོམ་ཅིག་ར་བརྡུང་དགོཔ་འོང་། ཏེ་ག་དེ་སྦེ་ཨིན་རུང་ང་གིས་བལྟ་ཞིན་ན་འབད་གེ་ཟེར་སླབ་སྦེ་དེ་ལས་ཨ་ནི་སྦེ་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ནཱ་ལས་ཕར་རིམ་པ་བཞིན་དུ་དེ་ལས་ཏེ་ཤན་པ་གཅེས་ཕྲུག་ཨ་རྒས་དང་ཐང་རྙེད་འདི་ཚུ་སོན་པོ་བཟོ་བར་ཏེ་སོང་ཡི་ཟེར་ཨིན་པས་ལགས། ད་དེ་ལས་ཏེ་ནགས་ཚལ་ཡར་བཤལ་མར་བཤལ་ག་ཏེ་འགྱོ་ས་ཅི་རུང་ར་ཐང་རྙེད་ཀྱིས་ཏེ་རྩ་དང་སྤུ་ལས་ར་ཁ་བཟེད་མ་བཏུབ་ཟེར། ཨའུ་ཤིང་འདི་གིས་སོན་པོ་བཟོ་ཁུངས་མེད་ཟེར། ང་བཅས་ར་འོག་གི་གཞི་ར་ཨིན་ཟེར། དེ་གིས་བཟོ་རུང་ག་ཅི་བཟོ་ཅི་མེད། ཐ་མ་ང་བཅས་ར་ཆ་ཁྱབ་འུ་སྡུག་ཐང་ཆད། ཐ་མ་ག་ཅི་མ་ཕན་པས། ཕར་རྒྱལ་པོའི་གི་ལྕགས་འདི་ཚུ་གནང་མི་འདི་ཚུ་ག་ར་གཅིག་བ་གཅིག་སོ། གླ་ལྕགས་ཨིན་ལོ་ག་ཅི་ཨིན་ལོ་གླ་གསེར་ཨིན་ལོ་ཨ་ནི་བཟུམ་ཙང་ཙ་མས། སོན་པོ་འདི་ཚུ་གི་བཟོ་ལྟ་གི་ལྕགས་འདི་ཚུ་ག་ཏེ་ཞུ་ཚུགས་ནི་ཨིན་ཟེར། ད་དེ་གིས་མི་བཏུབ་ཟེར། ཡུདཔ་ཅིག་ཚུན་ཚོད་ནང་འཁོད་ལུ་ཡར་བཤལ་མར་བཤལ་ཏེ་ཡོད་ཟེར་མས། ད་དེ་ལས་ཏེ་མཇུག་མཇུག་རུང་ར་ད་དེ་སྦེ་འདི་མེན་མས། ད་ཐག་ག་ཅི་འདུག་རུང་ར་གསོལ་རས་རྔམ་ཆེན་ནང་ལུ་འགྱོ་ར་འགྱོ་དགོ་པས་ཟེར། ནགས་ཚལ་ཨ་ནི་ནང་འགྱོ་ཞིན་ན་འབད་དགོ་ཟེར་སླབ་ད་ལུ་ད་དེ་ལས་ཏེ་ཁོང་ཆ་ཁྱབ་ཀྱིས་དེ་ལས་ཨ་ནི་ནང་ཡོད་མི་ཤིང་འདི་ཚུ་གིས་བཏུབ་ནི་མས་ཟེར་སླབ་ད་ལུ་དེ་ལས་ཏེ་ཧོར་གྱི་གཅེས་ཕྲུག་ཨ་རྒས་འདི་གིས་སླབ་ཡི་ཟེར་མས། ཤན་པ་འདི་ནགས་ཚལ་འདི་ནང་གི་ཤིང་འདི་ཚུ་གིས་དེ་ལས་ཏེ་སོན་པོ་བཟོ་ནི་ལུ་དེ་ལས་ཏེ་ངམ་ཡོད་ས་ཅི་རུང་ར་དེ་གིས་ཏེ་ཕན་མི་ཐོགས། དེ་ནང་ང་བཅས་ཀྱིས་སོན་པོ་བཟོ་ཐབས་ར་མེད་ཟེར། འདི་ཧོར་གུར་ནག་རྒྱལ་པོའི་གི་བླ་རི་ཨིནམ་མ་ཚད་དེ་ལས་དེ་གི་སྦུག་ལུ་དེ་ལས་ཏེ་གུར་ནག་རྒྱལ་པོའི་གི་བླ་ཤིང་མེ་འབར་མེ་འབར་ཟེར་གནག་དུང་ནང་ལུ་ད་ཨ་ནི་ཤིང་འདི་ཚུ་ག་ལས་མེ་འབར་ཏེ་འོང་ཟེར་ཨིན་མས་པ་ལགས། མེ་ཟེར་ཐོག་ཐོག་སྦེ་ཨ་ནི་ཡོད། ཏེ་འདི་ཚུ་ལུ་ཏེ་མེ་སྤར་བཏང་པ་ཅིན་ཏེ་མི་བཏུབ་ཟེར། ད་འདི་ལུ་ལྟོ་བཀོ་རུང་མི་བཏུབ། མེ་སྤར་རུང་མི་བཏུབ་ཟེར། ད་ཨ་ནི་སྦེ་སླབ་ད་ལུ་ཏེ་ཐང་རྙེད་འདི་གིས་ཉན་མ་བཏུབ་ཟེར་སླབ་མས། ཏེ་བཞག་ད་པ་ཏེ་ཟེར། ནགས་ཚལ་ནང་གི་ཤིང་ཡོད་ཚད་ཅིག་འདི་ཁོ་གི་བླ་ཤིང་མེན་མས། ཏེ་བླ་ཤིང་གཅིག་ར་ཨིན་པས། ཏེ་བླ་ཤིང་གཅིག་འདི་ཏེ་ལྟོ་མ་བཀོ་བར་མདའ་མ་བཀོ་བར་ཏེ་མེ་མ་བཏང་པར་བཞག་ནི་སྨོ། ཏེ་གཞན་མི་འདི་ཚུ་གིས་ཏེ་ཤིང་འདི་ཚུ་རྐྱབ་སྟེ་གི་སྦེ་སོན་པོ་དེ་སྦེ་རྐྱབ་གེ་ཟེར། ཨིན་ཅི་མིན་ཅི་ར་ཤིང་ཨ་ནེམ་ཅིག་གིས་ཏེ་མ་བཟོ་བ་ཅིན་ཏེ་ཐབས་ར་མེད་སྨ་རེ་ཟེར། བླ་གྲི་འདི་ཏེ་མ་བརྡུང་པར་བཞག་ད་ནི་མ་ཤེས་ཏེ་ཟེར། ཏེ་ཡང་དེ་ལས་ཏེ་སོན་པོ་འདི་ར་བཟོ་དགོ། ཏེ་ཡང་བླ་གྲི་འདི་ར་ཏེ་མ་བརྡུང་པར་བཞག་ནི་ཨིན་ན་ཟེར། ཨ་ནི་སྦེ་སླབ་ད་ལུ་ཁོ་ཡང་ནཱ་དོགས་ཤིག་ཟེར་མས། ཝའི་དོ་རུང་དེ་གིས་རྒྱལ་པོའི་སྐུ་མདུན་ལུ་ཞུ་ལོག་ཅིག་བཀལ་ཕུང་ཅིག་བཟོ་སྦེ་ང་ཁྲིམས་ཅིག་བཏང་བཅུག་ནི་འདྲས་སྨ་རེ་ཟེར་མནོ་བསམ་བཏང་ཡི་ཟེར་མས། ཨའུ་ད་སོན་པོ་འདི་བཟོ་ར་བཟོ་དགོ་པས། སོན་པོ་འདི་མ་བཟོ་བ་ཅིན་ཏེ་ལྟ་མ་དེ་ལས་ཏེ་བླ་ཤིང་གཤགས་དང་དབང་རྐྱབ་ཐོབ་ས་ཧབ་དང་སྤོ་རོབ་ཚུད་ཟེར་སླབ་དོ་བཟུམ་སྦེ་ད་དེ་ལས་ཏེ་གོངམ་ཁོང་ར་ཆ་ཁྱབ་མ་འཆམ་མ་དེ་གི་གཟེར་ཁ་འདི་ང་བཅས་ཆ་ཁྱབ་ལུ་ཕོག་ནི་གི་སྦེ་ཁྲིམས་ང་བཅས་ཨ་ནི་བཏང་ནི་ཡོད་ཟེར་མས། འོངམ་དང་འོངམ་མ་འཆམ་པ་ཅིན་དྲག་ཟེར་མས་པ། འོངམ་དང་འོངམ་མ་འཆམ་པ་ཅིན་ཏེ་ཁྲིམས་དང་ཨོ་ཧོ་ནང་བཙུགས་སྦེ་བཞག་འོང་ཟེར་སླབ་མས། ཏེ་གོངམ་དང་གོངམ་མ་འཆམ་པའི་སྒང་ལས་དེ་ལས་ཏེ་གླགས་མ་ཁེལ། གྲབས་གླགས་མ་ཁེལ། ཤན་པ་ཅིག་བཙོང་ཟེར་ཁོང་ར་ཁོང་ར་གཅིག་གིས་གཅིག་གླགས་མ་ཁེལ། དེ་ལས་ཁོ་ཕར་གྱི་རྒྱབ་ཁ་ལས་མེན་ལོ། ཁོ་ཚུར་གྱི་རྒྱབ་ཁ་ལས་མེན་ལོ་ཟེར་དེ་ལས་ཏེ་རྒྱལ་ཁམས་ནང་ལུ་བརྡབ་གསིག་ཏེ་འབངས་མི་སེར་ལུ་ཨ་ནི་སྦེ་ཐོནམ་ཨིན་ཟེར་མས། ཏེ་ཁོ་ཨ་ནི་མནོ་བསམ་བཏང་ཅི་ཟེར་མས། ཨའོ་ཟེར་མནོ་བསམ་བཏང་། ད་དེ་འོ་འདི་གུར་ནག་རྒྱལ་པོའི་གི་རྒྱབ་ཁ་ལས་ཐོན་སྡོད་པས་ཟེར་གུར་དཀར་རྒྱལཔོ་འདི་གི་སྦོམ་ཤོས་ར་ཁོ་ཨིན་མས་སྨོ་ལགས། ཁོ་གི་བཀའ་བཀྱོན་འདི་ཕོག་པ་ཅིན་འབདན་ཟེར་མནོ་བསམ་བཏང་བའི་ཤུལ་ཨའོ་སོན་པོ་འདི་རྐྱབ་ར་དྲག་ནི་འོང་ནི་མས་ཟེར། ལྟ་མ་སོན་པོ་འདི་མ་རྐྱབ་པར་བཞག་ད་པ་ཅིན་དེ་ལས་ཏེ་ཁོ་གི་ཧེ་ད་འདི་ག་ཕུལ་སྦེ་བླ་གྲི་འདི་མ་བརྡུང་པར་བཞག་ནི་ཉེན་ཁ། ཡང་བརྡུང་རུང་ཁོང་འཇམ་སོམ་ཅིག་སྦེ་བརྡུང་བཞག་སྦེ་ཏེ་ལྟ་མ་ཧེ་ད་འདི་ཉེན་ཁ་ཕུལ་ནི་མས། རྒྱལ་པོའི་གི་བཀའ་བཀྱོན་འོང་ནི་མས་ཟེར། ད་དེ་ར་མ་ཚད་ཏེ་རྒྱལཔོ་འདི་ཏེ་ཨིན་ཟེར་སླབ་སོང་པ་གི་སེང་ལྕམ་འདི་ད་རིས་གྱི་ཅུང་བརྡུང་ནི་འདི་ལུ་མོ་ཡང་གནམ་མེད་ས་མེད་སྤྲོ་བ་ལེན་ཆེ་ལོ། ཏེ་རྒྱལཔོ་དང་ཨ་ཞེ་གཉིས་ཆ་ར་ཐུགས་མ་མཉེས་འགྱོ་ནི་ཉེན་ཁ་འདུག་ཟེར། ད་ཁྱད་མི་འདུག་འོང་། གནམ་མེད་ས་མེད་ཅིག་སྐྱོན་ཅིག་མི་འདུག་འོང་ཟེར། ཧེ་མ་ཏེ་ཧོར་གྱི་ནང་རྟེན་དེ་ལས་ཏེ་བླ་ཉ་དང་ཨ་ནི་འདི་ཚུ་ཏེ་མེདཔ་བྱིན་ས་ཅི་རུང་ར་ཏེ་དེ་ཚུན་ཚོད་ང་བཅས་ཧོར་གྱི་རྒྱལ་ཁབ་ནང་ལུ་སྟབས་མ་བདེཝ་མ་ཐོན་ཟེར། ད་དེ་ལུ་ཁྱད་མི་འོང་ཟེར། སྟབས་མ་བདེཝ་ག་ཅི་མ་ཐོན་ནི་སྨོ་ཤིག་ལགས། རིམ་པ་བཞིན་དུ་ང་བཅས་ར་གིས་མ་ཤེས་པར་ཁོང་ར་གིས་མ་ཚོར་བར་མ་བཏུབ་ཅིག་ལུ་ཧོར་གྱི་རྒྱལ་ཁབ་ནང་ལུ་ད་ཨ་ནི་གི་ནང་རྟེན་འདི་ཚུ་མེདཔ་བཟོ་དང་དེ་དང་བསྟུན་ཏེ་སྦེ་གི་སྟབས་མ་བདེཝ་ནང་འཁྲུག་གཅིག་གིས་གཅིག་གི་སླབ་ཉན་མ་བཏུབ། ཨ་ནི་བཟུམ་ག་དེ་སྦེ་འོང་དེས། ལྟག་ལས་མར་སླབ་འོག་ལས་ཉན་མ་བཏུབ། འོག་ལས་ཀྱི་ལྟག་ལས་གུས་ཞབས་མེད། ཨ་ནི་སྦེ་འགྱོ་མི་འདི་ཚུ་ག་ར་ཨ་ནི་ཚུ་ལས་བརྟེན་ཏེ་འོང་མི་ཟེར་ཨིན་པས་པ། ད་འདི་ནང་ཡོད་མི་གི་དེ་ལུ་ཏེ་ནང་རྟེན་འདི་ཚུ་ག་ལུ་ཆགས། ནང་རྟེན་འདི་ཚུ་ག་ལུ་ཁོ་སྡོད་མི་གི་ལྷ་དང་སྲུང་མ་འདི་ཚུ་ཡང་སོ་སོ་ནང་འགྱོ་སྦེ་ད་འདི་ཚུ་མེདཔ་བཏང་མི་སྒང་ལས་ཁོང་ཚུ་གི་རྟེན་འདི་ཏེ་ཨ་ནི་ཚུ་ཨིན་མས། ཏེ་ལྷ་དང་སྲུང་མ་འདི་ཚུ། ཏེ་ལྷ་དང་སྲུང་མ་འདི་ཚུ་ཁོང་ཚུ་གི་རྟེན་འདི་ཚུ་མེདཔ་བཏང་མི་སྒང་ལས་ཁོང་ཡང་དེ་ཁ་ལུ་མི་གནས་ཟེར་སླབ་མས་པ། གཞན་ཁར་འགྱོ་ཡི་ཟེར། ཏེ་གཞན་ཁར་འགྱོ་བའི་སྒང་ལས་ ཁོང་གི་མཐུ་དང་ནུས་པ་ལུ་བརྟེན་ཏེ་གིས་སྦེ་ཏེ་ལེགས་ཤོམ་སྦེ་སྡོད་མི་འདི་ཚུ་ཏེ་བཅུད་ཉམས་གཡང་ཉམས་སྦེ་དེ་ལས་རྒྱལ་ཁམས་ནང་ལུ་ནད་ཡམས་མུ་གེ་དམག་འཁྲུག་འདི་ཚུ་ད་ཨ་ནི་སྦེ་ཐོནམ་ཨིན་ཟེར་མས། ད་ཨ་ནི་འབད་ནི་འདི་གིས་ཧོར་གྱི་རྒྱལ་ཁམས་ནང་ལུ་ཡང་ཨ་ནི་སྦེ་བྱུང་དོ་སྨོ་ཤིག་ལགས། ད་ཁོ་ཡང་མནོ་བསམ་བཏང་ཅི་ཟེར་སླབ་མས། ཨ་ད་རེས་བླ་རི་འདི་ཏེ་མེ་བཏང་ཡང་མི་བཏངམ་འོང་། དེ་ལས་ཏེ་གུར་ནག་རྒྱལ་པོའི་གི་བླ་ཤིང་འདི་མེ་མ་བཏངམ་ཡང་བཞག་སོ་འོང་། ད་ག་དེམ་ཅིག་སྦེ་མེ་ཤོར་སོང་རུང་དེ་ཚུན་ཚོད་སྐྱོན་མེད་ནི་མས་ཟེར། ད་ཨ་ནི་སྦེ་མནོ་བསམ་ཅིག་བཏང་སྦེ་དེ་ལས་ཏེ་ཁོ་ཡང་ཤིང་འདི་གཅིག་དང་གཉིས་བཅད་བཅདཔ་གིས་ཏེ་དེ་ཚུན་ཚོད་སྐྱོན་མིན་འདུག་སྨ་རེ་ཟེར་མནོ་བསམ་བཏང་སྦེ་ཡ་ཡ་ད་དེ་སྦེ་འབད་བ་ཅིན་ཏེ་བླ་ཤིང་ངོ་མ་འདི་བཅད་ནི་མི་འོང་སྨ་རེ། མེ་བཏང་ནི་མི་འོང་ཟེར། ད་དེ་མེན་མི་གི་ཤིང་འདི་ཚུ་གིས་དེ་ལས་ཏེ་སོལ་མོ་བཟོ་བ་ཅིན་ཏེ་དྲག་པས་ཟེར། ད་སོལ་མོ་བཟོ་ནི་སྦེ་དེ་ལས་ཨ་ནི་སྦེ་ཐག་བཅད་ཅི་ཨིན་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་ད་གེ་ལགས།